ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ལགས། གེ་སར་རྒྱལ་པོའི་གི་ཏེ་གཏམ་རྒྱུད་འདི་ལགས། ད་དེ་ལས་ཏེ་ཁ་ཙ་ད་གེ་སར་གྱིས་ཏེ་དེ་འཕྲོ་ལས་ར་སྤྲུལ་པ་འདི་བཤིག་ཞིནམ་ལས་ཏེ་རྒྱལ་བུ་ཚུ་འཇའ་རིསམོ་དུས་ཀ་ཀ་ཅིག་སྦེ་སྟོན་ཏེ་གི་སྦེ་འབད་ཞིནམ་དེ་ལས་གླུ་ཅིག་བཏང་ཡི་ཟེར་ཞུ་བས་སྨོ་ལགས། ཏེ་ཁ་ཙ་གླུ་འདི་མ་ཞུ་ད། ད་རེས་གླུ་འདི་ཏེ་ག་དེ་སྦེ་བཏང་ཡི་ཟེར་བ་ཅིན་ཨོཾ་མ་ཎི་པདྨེ་ཧཱུྃ་ཟེར། གླུ་ཐ་ལ་ཐ་ལ་ཐ་ལ་རེད་ཟེར། ཨ་ལ་ང་གི་མགུར་གླུ་རེད་ཟེར། ཏེ་ནཱ་ལས་མར་ཏེ་ད་ཨ་རྟག་བཟུམ་སྦེ་ར་ཏེ་སངས་རྒྱས་དང་བྱང་ཆུབ་སེམས་དཔའ་བླ་མ་ཡི་དམ་མཁའ་འགྲོ་ཆོས་སྐྱོང་འདི་ཚུ་ལུ་སྐྱབས་བཅོལ་མཆོད་པ་འདི་ཚུ་ཕུལ་བསྟོད་པ་འདི་ཚུ་ཕུལཝ་མས་ལགས། ལུས་སྣང་སྲིད་དག་པའི་གཞལ་ཡས་ནས། སེམས་རང་བྱུང་དག་པའི་སངས་རྒྱས་བཞུགས། བདག་ལྷག་བསམ་གྲུབ་པའི་གསོལ་བ་འདེབས། ལྷག་བསམ་དག་པའི་ཟེར། ཞིང་སྣོད་བཅུད་དག་པའི་རྒྱུ་རུ་བསྔོ་ཟེར། ད་སངས་རྒྱས་རང་གཉིས་སུ་མེད་པ་རང་གི་བླ་མ་ལུ་གསོལཝ་བཏབ་ཨིན་པས། དེ་གི་དགེ་བ་འདི་དེ་ལས་ཏེ་འགྲོ་དྲུག་གི་སེམས་ཅན་ཐམས་ཅད་ལུ་བསྔོཝ་ཨིན་པས་ལགས། ཏེ་དེ་ལྷག་བསམ་དག་པའི་གི་ཐོག་ལས་སྦེ་བསྔོ་ཞིནམ་ལས་དེ་ལས་སེམས་ཅན་ཐམས་ཅད་མ་དག་པའི་ཞིང་འདི་ཚུ་འགྱུར་ཅིག་གི་སྦེ་དག་པའི་ཞིང་ཁམས་ལུ་འགྱུར་བར་ཤོག་ཅིག་ཟེར་བའི་སྨོན་ལམ་དང་གཅིག་ཁར་སྦེ་འབད་ཞིནམ་ད་ནཱ་ལས་མར་ཏེ་མེ་བཟའ་འབུམ་སྐྱིད་ལུ་ཏེ་གེ་སར་གྱིས་གླུ་འདི་གསུངམ་མས་སྨོ། ད་ཉོན་དང་འགྱུར་མེད་དད་པ་ཅན་ཟེར། ད་ནཱ་ཉན་དང་ཟེར་སླབ་མས་ལགས། དད་པ་འགྱུར་བ་མེད་དམ་ཚིག་འགྱུར་བ་མེད་པའི་གི་ལགས་སོ་ལགས། དད་པ་དང་དམ་ཚིག་འགྱུར་བ་མེད་པའི་གི་དེ་ལས་ཏེ་བདུད་མོ་མེ་བཟའ་འབུམ་སྐྱིད་ཁྱོད་ང་ལུ་ཚར་གཅིག་ཉན་དང་ཟེར་གསུངམ་ཨིན་མས་ལགས། ད་སེམས་གཞན་ཁར་མ་ཡེངས་པར་ངེ་གི་གླུ་འདི་ཏེ་ཁྱོད་ཀྱིས་ཚར་གཅིག་ཉན་དང་ཟེར། ཏེ་ང་ག་ཨིན་སྨོ་ཟེར་བ་ཅིན་ཕོ་ང་ངོ་མ་ཤེས་པ་ཅིན་ང་གོང་མ་ལྷ་ལས་ལྷ་ཡི་ཡུལ་ལས་བོད་ཁམས་སྐྱོང་བ་ལུ་ཏེ་བཏང་ད་པའི་གི་ཕོ་ཉ་ཅིག་ཨིན་ཟེར། གླུ་ངོ་མ་ཤེས་པ་ཅིན་གླུ་འདི་དུང་དཀར་གཡས་འཁྱིལ་གྱི་སྒྲ་དབྱངས་ལུ་དྲངས་མི་གི་གླུ་འདི་ཨིན་ཟེར་མས། སྤྱིར་བཏང་གི་དུང་དཀར་གྱི་སྐད་འདི་ཆུ་སྲིན་གྱིས་གོ་བ་ཅིན་ཏེ་དེ་གི་ཆུ་སྲིན་གྱི་སྒྲ་ཨིན་ཟེར་མས། དུང་དཀར་འདི་ཆུ་སྲིན་གྱི་རྣམ་ཅོ་ཁ་ལུ་དུང་དཀར་གྱི་སྐད་འདི་མི་འཛུལ་ཟེར་ཨིན་པས་ལགས། དེ་འབདཝ་ད་ལུ་ང་བཅས་ར་ནཱ་ཐེ་སྦེ་ཚུར་ཉན་བལྟ་བ་ཅིན་ཏེ་དགོན་པ་ལུ་བཞག་གྲྭ་ས་ཆོས་ཆོས་ནང་བཞག་སྦེ་ད་ཨ་ནི་ཕུལ་བ་ཅིན་དམ་པའི་ཆོས་ཀྱི་སྒྲ་དབྱངས་ཨིན་ཟེར་མས། སྐྱབས་འཚོལ་སའི་གི་སྒྲ་ཅིག་ཨིན་ཟེར་མས། ཨ་ནི་ཁྱོད་ཧ་གོ་སྦེ་ཟེར་སླབ་མས། དེ་ལས་ནད་ལས་དྲག་པའི་གི་དེ་ལས་ཏེ་དེ་གི་སྐད་འདི་ཚུ་རྣམ་ཅོ་ཁར་གོ། ཏེ་དུང་དཀར་གྱི་ད་དེ་ནང་གི་ནུས་པ་ལུ་བརྟེན་ཞིནམ་ལས་ནད་གཞི་འདི་ཚུ་དྲག་སོང་འོང་ནི་མས། ཨ་ནི་བཟུམ་གྱི་ཕན་ཐོགས་ཡོད་ཟེར་ཨིན་པས་ལགས། ད་ང་ད་ལྟོ་ལོ་15་ཨིན་ཟེར་ཨིན་པས་ལགས། ལོ་15་གི་ཐོག་ལུ་ཏེ་ལོ་15་ཨིན། ཨ་ནི་འདི་རུ་དེ་ལས་ཏེ་གོངམ་ཏེ་བླ་མ་ཡི་དམ་མཁའ་འགྲོ་ཆོས་སྐྱོང་ཟེར་འབད་རུང་བཏུབ་པས་ལགས། ད་ཨ་ནི་གི་ལྷ་ཡི་ལུང་བསྟན་དང་འཁྲིལ་ཏེ་གི་སྦེ་ནཱ་བདུད་ཀྱི་གཡུས་ཁ་ལུ་བཏང་བཏངམ་ཨིན། བདུད་ཀྱི་གཡུས་ཁ་ལུ་འོངམ་ཨིན་ཟེར་ཨིན་པས་ལགས། ད་བདུད་ཀྱི་གཡུས་ཀྱི་འདི་ནང་ལྷོདཔ་ད་ལུ་ཏེ་དེ་ནང་ལུ་དེ་ལས་ཏེ་བདུད་ཀྱི་ཁྱིམ་འདི་ཚུ་བདུད་ཀྱི་ཁང་པ་འདི་ཚུ་བཤིག་སྟེ་གི་སྦེ་དེ་ནང་ལུ་དེ་ལས་ཏེ་ལྷ་ཁང་བཞེངས་ཤོག་ཟེར། ལྷ་ཁང་བཞེངས་སོང་ཟེར་ཨ་ནི་སྦེ་གསུངས་ཏེ་སྦེ་ནཱ་བཏང་བཏངམ་ཨིན་ཟེར། དེ་ལས་ཏེ་བདུད་ཀྱི་སྡེ་འདི་ཚུ་ཆོས་ལུ་བསྒྱུར་ཤོག་ཟེར། དེ་ལས་ཏེ་བདུད་ཀླུ་བཙན་འདི་ཐོག་མདའ་སྤྲད་དེ་གི་དེ་ལས་བདུད་ཀླུ་བཙན་འདི་ཏེ་དམ་ལ་བཏགས་སོང་ཟེར། དེ་ལས་ཏེ་དེ་ནང་ལུ་དེ་ལས་ཏེ་བློ་སེམས་བདུད་ཤ་ཟ་ཁྲག་འཐུང་སེམས་ཅན་ལུ་གནོད་པ་བཀལ་སྡོད་མི་འདི་ཚུ་གི་དེ་ལས་ཏེ་བློ་སེམས་ཆོས་ལུ་བསྒྱུར་སོང་ཟེར། ད་ཨ་ནི་གི་སྐབས་ལུ་ངེ་གི་ཆ་རོགས་སྦེ་ལུས་བདུད་ལུ་བསྒྱུར་སོང་ཟེར་ཅི་རུང་ར་སེམས་བདུད་སྦེ་མ་འགྱུར་བར་སེམས་ལྷ་སྦེ་ར་སྡོད་མི་གི་ཨ་ནི་རོང་བཟའ་སྒྲོན་ནེ་ཟེར། མོ་ལྷ་ཡི་གཡུས་ཁར་སྡོདཔ་ད་ལུ་ལྷ་ཡི་མིང་ཨིན་པས། ཏེ་ད་ལྟོ་མོ་གི་མིང་འདི་མེ་བཟའ་འབུམ་སྐྱིད་ཟེར་ཨ་ནི་བདུད་ཀླུ་བཙན་འདི་གིས་བཏགས་བཏགསཔ་ཨིན་མས་པ། ད་ཨ་ནི་ག་དེ་སྦེ་ཨིན་རུང་ར་ང་ནཱ་ཨ་ནི་བཟུམ་གྱི་ལཱ་འབད་བར་འོངམ་ད་ལུ་དེ་ལས་ཏེ་ལུས་བདུད་ཀྱི་ཆས་ནང་ན་སེམས་ལྷ་སྦེ་ར་ཡོད་མི་གི་ཏེ་རོང་བཟའ་སྒྲོན་ནེ་ཟེར་མི་འདི་ནཱ་ཡོད་ཟེར་གསུངས་ཡི་ཟེར། ཨ་ནི་མཁའ་འགྲོ་མའི་གི་སྤྲུལ་པ་ཡོད་ཟེར་གསུངས་མི་འདི་ཐད་རི་བ་རི་ཨིན་པས། ད་རིས་ང་བལྟཝ་ད་ལུ་ཁྱོད་ཀྱི་སེམས་ཁ་ལུ་དད་པ་འགྱུར་བ་མེད་པར་ངོ་མ་སྦེ་ར་འདུག་ཟེར། ད་ང་གེ་སར་རྒྱལཔོ་ཨིན་ཟེར། ད་ང་གེ་སར་རྒྱལཔོ་ནཱ་ལུ་བདུད་ཀྱི་གཡུས་ཁར་ཕེབས་ཅི་ཟེར། བདུད་ཀྱི་གཡུས་ཁར་ལྷོད་ཅི་ཟེར་མི་འདི་ཨ་ནི་ཁྱོད་མ་གཏོགས་ཅིག་མེ་བཟའ་འབུམ་སྐྱིད་ཁྱོད་མ་གཏོགས་ཅིག་གཞན་ག་གིས་མི་ཤེས་སྨ་རེ་ཟེར། ཁྱོད་ཀྱིས་ཨ་ནི་གི་གཏམ་འདི་མི་ཕུད་རྡོག་གཅིག་ལུ་ར་ཨ་ལུ་བུ་ཆུང་གཅིག་ལུ་ར་སླབ་ནི་མེད་པའི་གི་དམ་བཅའ་འབད་དགོ་ཟེར། ད་ཉིནམ་ད་རིས་ལས་ར་འགོ་བཙུགས་ཏེ་གི་ནངས་པ་ལས་ར་ང་བདུད་ཀླུ་བཙན་བཏུལ་ནི་གི་དེ་ལས་ཏེ་ཕྱག་ལཱ་གནང་ནི་ཨིན་ཟེར། ད་ཨ་ནི་འདི་བདུད་ཀླུ་བཙན་ལུ་གྲོགས་འབད་ནི་མ་དགའ་ནི་གི་དོན་དག་ལུ་མེན་ཟེར། བདུད་ཀླུ་བཙན་ད་ལྟོ་ཚུན་ཚོད་ནང་འཁོད་ལུ་ད་ཨ་ནི་སྦེ་དེ་ལས་ཏེ་སེམས་ཅན་ལུ་གནོདཔ་བཀལ། དེ་ལས་ཏེ་བསྟན་པ་བཤིག། ཨ་ནི་འབད་ནི་འདི་གིས་ཁོ་ད་ལྟོ་ཚུན་ཚོད་ནང་འཁོད་ལུ་ལས་ངན་པ་བསགས་ཏེ་གི་སྦེ་དེ་ལས་ཏེ་ཨ་ནི་བཟུམ་འཁོར་བ་ལུ་འཁྱམས་ནི་གི་ལཱ་ཙང་ཙང་འབད་སྡོད་ནུག་ཟེར། ད་ཨ་ནི་ལས་མར་ད་བདུད་ཀླུ་བཙན་འདི་འཁོར་བ་ལུ་ མ་འཆམ་ནི་ཅིག་དེ་ཕྱིན་ཆད་དེ་ལས་ཏེ་བདུད་ཀྱི་ཡུལ་འདི་ཚུ་ནང་ཡོད་མི་གི་བདུད་འདི་ཚུ་དང་སེམས་ཅན་འདི་ཚུ་སྡིག་པའི་ལཱ་ལུ་མི་སྤྱོད་ནི། དེ་ལས་ཅིག་དེ་ལས་ང་བདུད་ཀྱི་ཡུལ་ལུ་ཡུན་རིངམོ་སྦེ་མི་དགོ་ནི། བདུད་དམ་ལ་བཏགས་ནི་གི་དོན་དག་ལུ་ཡུན་རིངམོ་སྦེ་མི་དགོ་ནི། དེ་ལས་ཏེ་གླིང་ལུ་ཡོད་མི་གི་ཨ་ནི་ཁོང་ཆ་ཁྱབ་སྦེ་དེ་ལས་ང་སྒུག་སྟེ་ཡུན་རིངམོ་སྦེ་སྡོད་མི་དགོ། མདོར་བསྡུ་བ་ཅིན་རང་དང་གཞན་གྱི་བདག་དང་གཞན་གྱི་བསམ་པ་སྒྲུབ་ནི་གི་དོན་དག་ལུ་ཨ་ནི་ད་རེས་ལས་ངེ་གི་བློ་གཏད་དེ་ངེ་གི་སེམས་འདི་བརྒྱ་ཆ་བརྒྱ་ཨ་ནི་མེ་བཟའ་འབུམ་སྐྱིད་ཁྱོད་ལུ་གཏདཔ་ཨིན་སྨ་རེ་ཟེར། ད་ཨ་ནི་འདི་ཚུ་གི་ཆ་རོགས་འདི་ཏེ་ཁྱོད་ཀྱིས་འབད་དགོ་ཟེར། ང་བདུད་ཀླུ་བཙན་དམ་བཏགས་ནི་ལུ་ཡུན་རིང་ག་མི་རིང་། དེ་ལས་ཏེ་བདུད་ཀྱི་ཡུལ་འདི་ཆོས་ལུ་འགྱུར་ཚུགས་ནི་མི་ཚུགས། དེ་ལས་ཏེ་ང་ནཱ་གླིང་དཀར་གྱི་མི་འདི་ཚུ་ང་སྒུག་སྟེ་ཡུན་རིངམོ་སྦེ་སྡོད་དགོ་དང་མི་སྡོད། ཨ་ནི་འདི་ཚུ་ག་ར་ཁྱོད་ལུ་རག་ལས། ད་རེས་ལས་ངེ་གི་བློ་གཏད་འདི་ཁྱོད་ལུ་གཏདཔ་ཨིན་ཟེར། ཨ་ནི་ཁྱོད་ཀྱི་ལག་པར་ཡོད་སྨ་རེ་ཟེར། དོ་རུང་ཏེ་འགྱུར་བ་མེད་པའི་དད་པ་ཅན་ཁྱོད་ཚར་ཅིག་ནཱ་ཉན་ཟེར། ལཱ་དང་བྱ་བ་ཨ་ནི་འདི་ཚུ་ཚ་ཉེ་སྟོན་ཡུན་མ་རིངམ་ཏེ་འབད་བ་ཅིན་ཨ་ནི་དགའ་ཟེར་མས། ངེ་གི་གླིང་ལུ་ངེ་གི་ཡབ་དང་ཡུམ་ཨ་ནི་འདི་ཚུ་གནམ་མེད་ས་མེད་སེམས་སྡུག་ལངས་ཏེ་ཡོད་ཟེར་མས། དེ་ལས་འདི་ནང་ལུ་ལྷག་པར་དུ་ཏེ་ཕྱི་ཁ་གི་དམག་དེ་ལས་ཨ་ནི་འདི་ཚུ་ནང་ན་གི་སྟབས་མ་བདེཝ་འདུག་ཟེར་སླབ་སོང་པ་གིས་དེ་ནང་ལུ་དཀྲུག་མི་གི་དེ་ལས་ཏེ་ཨ་ཁུ་ཁྲོ་ཐུང་གི་ལཱ་མེད་པའི་འགོ་དཔོན་ཅིག་སྦེ། དེ་ལས་དེ་ནང་ལུ་ང་ར་ལུ་ཤ་ཚ་མི་གི་རྒྱ་ཚ། དེ་ལས་ཏེ་གནམ་མེད་ས་མེད་མིང་གཏམ་ཡོད་པའི་གི་ང་ར་གི་དེ་ལས་ཏེ་བཙུནམོ་སེང་ལྕམ་འབྲུག་མོ། ཨ་ནི་འདི་ཚུ་ཏེ་ད་དགྲ་ཧོར་གྱི་ལག་པར་ཤོར་མི་ཚུགས་ག་མནོ་ནི་གི་དོགས་པ་ཡོད་ཟེར། དེ་འབད་ནི་འདི་གིས་ང་དུས་ཚོད་ཡུན་མ་རིངམ་དུས་ཚོད་གནམ་མེད་ས་མེད་མ་འགོར་བར་ཏེ་ལོག་སྟེ་གི་ར་གླིང་ལུ་འགྱོ་ནི་གི་མནོ་བསམ་ཨིན། ད་ཨ་ནི་ཏེ་ང་ཚ་ཉེ་སྟོན་ཡུན་མ་འགོར་བར་གླིང་ལུ་ལྷོད་སོང་པ་ཅིན་དེ་ལས་བདུད་ཕམ་ལྷ་རྒྱལ་ནི་འདི་གཏན་གཏན་ར་ཨིན་ཟེར། ཨ་ནི་བདུད་ཕམ་ལྷ་རྒྱལ་ནི་གི་དོན་དག་ལུ་འདི་དེ་གི་ལཱ་འདི་ང་རྐྱངམ་ཅིག་ལུ་ཕོགཔ་མེན་ཟེར། མེ་བཟའ་འབུམ་སྐྱིད་ཁྱོད་ར་རོང་བཟའ་སྒྲོན་ནེ་ཟེར་སླབ་མས། ཨ་ནི་ཁྱོད་ར་ཁྱོད་ལྷ་ཡི་ཡུལ་ལུ་ལུས་བླངས་སྡོདཔ་ད་ལུ་ཁྱོད་ཀྱིས་དམ་བཅའ་བླངས་སླབ་ཨིན་ཟེར། ང་གེ་སར་རྒྱལཔོ་འདི་བདུད་བཏུལ་བར་འོངམ་ད་ལུ་དེ་གི་ཆ་རོགས་འབད་ནི་སྦེ་ད་ཁྱོད་ར་གིས་ཁས་བླངས་དམ་བཅའ་འབདཝ་ཨིན། ད་ཨ་ནི་འདི་གིས་ཏེ་ད་ཁྱོད་ར་གིས་ཁས་བླངས་དམ་བཅའ་འབད་ནི་གི་དུས་ཚོད་འདི་ཏེ་ནཱ་ད་རེས་རན་ཆི་ཡི་ཟེར། ད་ད་རེས་ཨིན་པས་སྨ་རེ་ཟེར། ད་ཉིནམ་ད་རེས་ལས་འགོ་བཙུགས་ཏེ་གི་སྦེ་ང་བདུད་ཀྱི་ཡུལ་ལས་ལོག་སྟེ་གི་སྦེ་གླིང་དཀར་སྟོད་ལུ་མ་ལྷོད་ཚུན་ཚོད་ཀྱི་ནང་ན་ལུ་ངེ་གི་བློ་གཏད་གྲངས་གསུམ་འདི་ཁྱོད་ལུ་གཏདཔ་ཨིན་ཟེར། ངེའི་ལུས་ངག་ཡིད་གསུམ་འདི་ཁྱོད་ལུ་རྩིས་སྤྲོདཔ་ཨིན་ཟེར། ཁྱོད་ཀྱིས་འབད་རུང་མནོ་བསམ་ལེགས་ཤོམ་སྦེ་བཏང་དགོ་སྨ་རེ་ཟེར། ད་འདི་མེན་པར་དེ་ལས་ཏེ་ཕ་མ་ལུ་དྲིན་ལན་འཇལ་དགོ་ཟེར་ཟེར་ཅི་རུང་ར་དྲིན་ལན་མ་འཇལ་ནི་འདི་གིས་གཅིག། དེ་ལས་ཏེ་ང་བཅས་རང་གི་ལུས་ངག་ཡིད་གསུམ་དམ་པའི་ཆོས་ལུ་སྒྲུབ་དགོ་ཟེར་མ་སྒྲུབ་ནི་འདི་གིས་གཉིས། དེ་ལས་ད་རེས་ཁྱོད་ཀྱིས་གེ་སར་རྒྱལཔོ་ངེ་གི་བསམ་དོན་འདི་སྒྲུབ་དགོ་ནི་ཨ་ནི་མ་སྒྲུབ་པ་འདི་ཅིན་ཨ་ནི་གསུམ་འདི་ལོག་མར་དམྱལ་བ་ལུ་སྐྱེ་ནི་ལུ་འདྲན་འདྲ་ཨིན་ཟེར་ཨིན་མས་ལགས། འབད་དགོ་མི་འདི་འབད་མ་འབད་མི་འདི་འབད་ཨ་ནི་འབད་བ་ཅིན་ཁྱད་པར་ག་ནི་མེད་ཟེར། དེ་ལས་ད་ནཱ་ལས་མར་ཏེ་ལེ་ཤ་ཅིག་ར་འདུག། ད་དེ་ཚུ་ཧ་ལམ་དོན་དག་ཅོག་ར་གཅིག་པས། ད་དོན་དག་བཅུད་ངོ་མ་འདི་ར་ད་ཡ་སྨན་ཆུང་བུམོ་ཟེར་སླབ་དོ་བཟུམ་ཅིག་མས། མཁའ་འགྲོ་མའི་གི་སྤྲུལ་པ་ཁྱོད་ཁྱོད་ཀྱིས་ང་ལུ་ཐེ་ཚོམ་ཟ་མི་དགོ་ཟེར། ང་གིས་ཁྱོད་ལུ་ཁྱོད་ཀྱིས་ང་ལུ་མེདཔ་འབད་འོང་མནོ་ནི་གི་ཐེ་ཚོམ་རྩ་དང་སྤུ་ལས་ར་མེད། ཐག་ཆོད་ར་ཆོད་ཅི་ཟེར། ད་རོང་བཟའ་མེ་བཟའ་འབུམ་སྐྱིད་མཁའ་འགྲོམ་ཁྱོད་ཀྱིས་ང་ལུ་ད་ད་རེས་དང་པ་ར་ང་གནམ་ཉི་མ་སྡོད་དགོ་པ་ཅིན་ག་ཏེ་ཁ་ཐུག་སྡོད་ནི་ཨིན་མོ་ཟེར། སྡོད་པའི་སྡོད་ཐངས་འདི་ག་ཅི་བཟུམ་ཅིག་སྦེ་སྡོད་ནི་ཨིན་མོ་ཟེར། གནམ་ནུབ་མོ་སྡོད་དགོ་པ་ཅིན་གནམ་ནུབ་མོ་གི་སྡོད་སའི་གི་ས་གོ་འདི་ཏེ་ག་ཏེ་ལུ་སྡོད་ནི་ཨིན་མོ་ཟེར། ཏེ་སྡོད་པའི་གི་སྡོད་ཐངས་འདི་ག་དེ་སྦེ་སྡོད་ནི་ཨིན་མོ་ཟེར། བདུད་ཀླུ་བཙན་འདི་བཏུལཝ་ད་ལུ་བཏུལ་ནི་གི་ཐབས་ཤེས་ག་ཅི་བཟུམ་ཅིག་གི་ཐོག་ལས་སྦེ་བཏུལ་བ་ཅིན་དྲག་ཟེར། ཨ་ནི་ང་གིས་ཁྱོད་ལུ་དྲི་དོ་ཟེར། ཁྱོད་ཨམ་སྲུ་གི་རིགས་འདི་ཚུ་གནམ་མེད་ས་མེད་ཨ་ནི་བློ་ཁ་ཚ་དྲགས། གནམ་མེད་ས་མེད་མནོ་བསམ་བཏང་ནི་མཁས་དྲགས་ཨིན་ཟེར། ཁྱོད་ཤེས་རབ་ཀྱི་རང་བཞིན་འབད་ནི་འདི་གིས་བུད་མེད་ཤེས་རབ་ཀྱི་རང་བཞིན་འབད་ནི་འདི་གིས་མནོ་བསམ་བཏང་ནི་འདི་དང་ཨ་ནི་ཚུ་ཆེ་ར་དྲག་ཟེར། ཨ་ནི་འདི་ཚུ་ཁྱོད་ཀྱིས་མ་གསང་པར་སྦ་གསང་མེད་པར་ང་ལུ་སླབ་ཟེར། ངེ་གི་བློ་ཡིད་ག་ར་ཁྱོད་ལུ་གཏད་པས། ད་ཨ་ནི་བློ་གཏད་པའི་མི་འདི་གིས་ཧིང་བཀུ་ནི་མི་འོང་ཟེར། དེ་ལུ་ཕན་ཐོགས་ཅིག་འབད་དགོ་ཟེར། ད་གླུ་གོ་བ་ཅིན་ང་གིས་སླབ་མི་གི་གླུ་འདི་གི་དོན་དག་འདི་གོ་བ་ཅིན་ཁྱོད་ཀྱི་སེམས་ཁར་བཞག་ཟེར། མ་གོ་མ་ཆ་ཟེར་མི་འདི་ཁྱོད་རྩ་དང་སྤུ་ལས་ར་སླབ་ནི་མི་འོང་ཟེར། རོང་བཟའ་སྒྲོན་ནེ་གི་སེམས་ཁ་ལུ་ཐུགས་ལུ་ཨ་ནི་བཞག་སྨ་རེ་ཟེར། ད་རེས་ཀྱི་གླུ་འདི་ཨ་ནི་སྦེ་བཏངམ་ཅིག་དེ་འཕྲོ་ལས་ར་བདུད་མོ་མེ་བཟའ་འབུམ་སྐྱིད་འདི་ཏེ་ཐགས་ཤིང་ནང་ལུ་འཛུལ་སྡོད་དོ་མི་འདི་ཏེ་ཐེངས་མ་གཅིག་གུ་ཐགས་འདི་ཕར་འཐུ་བཀོ་བཞག་སྦེ་གཏམ་ས་ཁར་བཀོ་སྦེ་འབད་ཞིནམ་ཏེ་གེ་སར་ཨིན་ཟེར་གོཝ་ཙམ་ཅིག་གིས་ར་མོ་རའི་གི་སེམས་ཁ་ལུ་དད་པ་འགྱུར་བ་མེད་པ་ཡོད་ནི་འདི་གིས་ཏེ་ཚ་ངེས་ཏེ་ཡར་ལོང་སྦེ་ཏེ་མོ་གིས་དེ་སྦེ་སླབ་ཡི་ཟེར་མས། ཐར་ལམ་སྟོན་པའི་བླ་མ་འདི་ སངས་རྒྱས་ཨིནམ་ངོ་མ་ཤེས་ཟེར། ཐར་པའི་ལམ་སྟོན་མི་གི་བླམ་འདི་སངས་རྒྱས་ཨིནམ་ང་ད་ལྟོ་ངོ་མ་ཤེས་ཟེར། སྙིང་པོ་འདི་དམ་པའི་ཆོས་འདི་བདུད་རྩི་ཨིནམ་ཕན་ཐོགས་ཡོད་མི་འདི་ད་ལྟོ་མ་གཏོགས་ཅིག་ཧ་གོ་མ་ཚུགས་ཟེར། ལམ་སྟོན་མི་གི་འཕགས་པའི་དགེ་འདུན་འདི་ཚུ་ཚོགས་ཀྱི་མཆོག་དམ་པ་ཨིནམ་འདི་ང་ད་ལྟོ་བ་གིས་ཧ་མ་གོ་ཟེར། ངེ་གི་གདོང་ཁར་འོང་མི་གི་སྤྱང་འཁྱམ་འོང་མི་གི་དགེ་སློང་གྲགས་རྒྱལ་འདི་གེ་སར་རྒྱལཔོ་ཨིནམ་ང་ད་ལྟོ་བ་གིས་མ་ཤེས་ཟེར། ད་སངས་རྒྱས་ངེ་གི་གདོང་ཁར་བྱོན་འདུག། ང་གནམ་མེད་ས་མེད་བསོད་བདེ་བསོད་ནམས་ཆེ་ཟེར། ད་ང་གིས་ད་ལྟོ་ཚུན་ཚོད་ནང་མ་མཐོང་པའི་དབང་གིས་སྦེ་དེ་ལས་ཏེ་ལེ་ཤ་ཅིག་ར་འབད་ད་འོང་། ཏེ་མཐོལ་ལོ་བཤགས་བཟོད་པ་བཞེས་ཟེར། ད་ནཱ་ལས་ཕར་ད་ཏེ་ང་གིས་བསམ་པ་ངན་པ་སྦྱོར་བ་རྩུབ་པའི་གི་ལཱ་ཆུང་ཀུ་ཅིག་མི་འབད་ཟེར། ད་ངེ་གི་སྐྱེ་བ་ནས་ཚེ་རབས་ནམ་ར་འབད་ས་ཅི་རུང་ར་ཁྱོད་ཀྱིས་ང་རྗེས་སུ་བཟུང་གནང་ཟེར། ད་ཁྱོད་འདི་ནང་ལུ་བྱོནམ་འདི་ང་བཅས་གཉིས་མ་གཏོགས་ཅིག་གཞན་ལུ་རྩ་དང་སྤུ་ལས་མ་ཤེསཔ་སྦེ་བཞག་ནི་འདི་ང་གིས་ཁྱོད་ལུ་དམ་བཅའ་ཕུལཝ་ཨིན་ཟེར། ཁྱོད་ཀྱིས་འབད་རུང་ཨ་ནི་ཐུགས་ཁར་བསྣམ་དགོ། ཏེ་ང་རྗེས་སུ་བཟུང་གནང་ཟེར། ད་ཨ་ནི་སྦེ་སླབ་སྟེ་གི་སྦེ་ཏེ་མོ་གིས་ཕྱག་འཚལ་ལུས་གུས་པའི་སྒོ་ནས་སེམས་དད་པའི་གི་ཐོག་ལས་སྦེ་གསོལ་བ་རྩེ་གཅིག་ཏུ་བཏབ་ཅི་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་དེ་ལས་ཏེ་གེ་སར་གྱིས་ཞལ་གྱིས་བཞེས་སྦེ་དེ་ལས་ཏེ་ཁོང་གཉིས་གཅིག་ཁར་སྡོད་སྦེ་དེ་ལས་ཏེ་ང་བཅས་ར་བཟུམ་ཅིག་འབད་བ་ཅིན་ཏེ་གསོལ་ཇ་ཟེར་ཨ་ནི་འདི་ཚུ་དྲངས། ད་ཨ་ནི་བློ་ཕར་སླབ་ཚུར་སླབ་འབད་བའི་གི་བར་ན་ཀོ་ལུ་ཏེ་མེ་བཟའ་འབུམ་སྐྱིད་འདི་གིས་མནོ་བསམ་བཏང་ཡི་ཟེར་ཨིན་པས་ལགས། ད་བདུད་ཀླུ་བཙན་རྒྱལཔོ་འདི་ད་ལྟོ་ནཱ་ལུ་མེད་ཟེར། ས་གོ་གཞན་ཁར་ཡར་སོ་ཡི་ཟེར། ཁོ་བདུད་ཀྱི་ཡུལ་ལུ་ལོག་མ་ལྷོད་པའི་གི་ཧེ་མ་ལས་ཐེངས་མ་གཅིག་གེ་སར་རྒྱལཔོ་འདི་ཡིབ་སྟེ་བཞག་དགོཔ་བཟུམ་ཅིག་ཡོད་ཟེར། ང་བཅས་ར་སངས་རྒྱས་འབད་ས་ཅི་རུང་ར་ཏེ་བཏུལ་བའི་གི་དུས་ཚོད་འདི་མ་རན། ཨ་ནི་འབད་ནི་འདི་གིས་ཏེ་སངས་རྒྱས་ཨིན་ཟེར་ཅིག་གིས་ཕྲང་ཕྲང་ས་ར་བདུད་བཏུལ་ནི་ལུ་དེ་སྦེ་འགྱོ་བཏུབ་པ་ལཱ་ཁག་འདུག་པ་ལགས། རང་རང་སོ་སོ་གི་དུས་སྐབས་ཁར་ལྷོད་དགོ་པས། ད་ཨ་ནི་འདི་དུས་རྒྱུན་དང་གཅིག་ཀྲིག་ཀྲི་སྦེ་མ་འབད་བ་ཅིན་ཏེ་ང་བཅས་ར་འཇིག་རྟེན་གྱི་དཔྱེ་གཏམ་ལུ་རྟ་ཤཝ་ཆུ་རྒལ་ཏེ་རྒལ་ཟེར་བ་ཅིན་ད་ཨ་ནི་གི་རྟེན་འབྲེལ་འཆུག་སྟེ་གི་སྦེ་ཐེངས་མ་གཅིག་ལཱ་ཁག་རུང་ལོག་སྟེ་ཡུན་བརྟན་སྦེ་གནས་མི་ཚུགས་པས། ཨ་ནི་འབད་ནི་འདི་གིས་ཏེ་གེ་སར་གྱིས་བདུད་བཏུལ་མ་ཚུགས་མིན་འདུག། མེད་ས་ཅི་རུང་ར་ཏེ་བསྟན་པ་དང་སེམས་ཅན་གྱི་དོན་དག་ལུ་མ་འོངས་པ་ང་བཅས་ར་ཨ་ནི་གེ་སར་གྱི་རྣམ་ཐར་ཉན་མི་འདི་ཚུ་ཧ་ལས་ཡིད་ཆེས། དེ་ལས་ཏེ་དགྲ་བཏུལ་བ་ཅིན་དགྲ་བཏུལ་བའི་གི་བཏུལ་ཐངས་འདི་ཚུ་ཧ་གོ་ནི་གི་དོན་དག་ལུ་ཐབས་དང་ཤེས་རབ་ཀྱི་ཐོག་ལས་སྦེ་བཏུལ་དགོ་ནི། ཨ་ནི་འདི་ཚུ་ཧ་གོ་ནི་གི་དོན་དག་ལུ་ཐབས་ཤེས་སྒྲིག་གནངམ་ཨིན་པས། ཏེ་དེ་མེན་པར་ང་བཅས་ར་ཏེ་རྟ་ཤཝ་ཆུ་རྒལཝ་དེ་རྒལ་ཟེར། དེ་ལས་ཏེ་ཆུ་དང་མ་ཕྱདཔ་ལས་ལྷམ་ཕུད་ཟེར་འཇིག་རྟེན་གྱི་དཔྱེ་གཏམ་ལུ། དེ་ལས་དེ་བཟུམ་སྦེ་ག་ཅི་ལོ་ཐབས་དང་ཤེས་རབ་མིན་ལུས་ཀྱི་དཔུང་ཤེད་དགྲ་ཡིན་ཟེར། ད་ཨ་ནི་བཟུམ་སྦེ་འགྱོ་ནི་ཉེན་ཁ་ཡོད་ཟེར་མས། ད་ཨ་ནི་སྦེ་མེན་པར་ཏེ་མ་འོངས་པ་ནང་གི་ང་བཅས་ར་གི་འདི་ཚུ་གིས་ཏེ་དགྲ་ཐབས་ཀྱིས་བཏུལ་གཉེན་བྱམས་ཀྱིས་སྐྱོང་ཐངས་འདི་ཚུ་ཨ་ནི་ཧ་གོ་ནི་གི་དོན་དག་ལུ་ཏེ་ཨ་ནི་སྦེ་གནང་གནངམ་ཨིན་པས། ཏེ་ད་ནངས་པ་ལུ་ག་དེ་སྦེ་ཨིན་ན་ཏེ་གེ་སར་འདི་ཀླུ་བཙན་བཏུལ་བ་ཨིན་ཟེར་མ་ལས་ཨིན་ཡ་ར་འདྲཝ་སྦེ་བྱོན་ཞིན་ན་ཡར་ལྷོདཔ་ད་ལུ་ཀླུ་བཙན་བདུད་ཀླུ་བཙན་འདི་ལུ་འདྲོག་སྡོདཔ་མས་ཟེར་གྱི་མནོ་བསམ་བཏང་ནི་ཉེན་ཁ་ཡོད་ཟེར་མས། ད་ཨ་ནི་ཚུ་དེ་སྦེ་མེན་ཟེར་མས། ཐབས་དང་ཤེས་རབ་ཀྱི་ཐོག་ལས་སྦེ་ཏེ་ང་བཅས་ར་ཆ་ཁྱབ་ཀྱིས་ཏེ་ཧོད་བཏང་སྟེ་གི་སྦེ་འབད་དགོ་པའི་གི་འཚབ་འཚུབ་ཐབ་ཐོབ་བཏང་འབད་མི་བཏུབ་ཟེར་ཨ་ནི་གི་ཧ་གོ་ནི་གི་དོན་དག་ལུ་སྦེ་ཨིན་ཟེར་མས་ལགས། ད་ག་དེ་སྦེ་ཨིན་རུང་ར་ད་ཨ་ནི་མེ་བཟའ་འབུམ་སྐྱིད་འདི་གིས་མནོ་བསམ་བཏང་ཡི་ཟེར་ཨིན་མས་སྨོ། ད་བདུད་ཀླུ་བཙན་འདི་ལོག་ནཱ་མ་ལྷོདཔ་ལས་གེ་སར་རྒྱལཔོ་འདི་ཏེ་ག་ཏེ་ཅིག་ཁར་ལུ་ཡིབ་བཞག་དགོ་པས་ཟེར། ད་ཨ་ནི་མནོ་བསམ་བཏང་ཞིན་ན་སྦེ་དེ་ལས་ཏེ་མོ་གིས་དེ་ལས་གེ་སར་རྒྱལཔོ་ལུ་ཏེ་ཞུ་ཡི་ཟེར་མས། ད་ཡ་ཟེར། ད་ཁྱོད་ཀྱིས་བདུད་འདི་ཀླུ་བཙན་འདི་ཡུན་མ་རིངམ་དམ་ལ་བཏགས། དེ་ལས་བདུད་ཀྱི་རྒྱལ་ཁབ་འདི་ཁྱོད་ལུ་བསྒྱུར། དེ་ལས་བདུད་ཀྱི་ཁྱིམ་ཁང་པ་འདི་ཚུ་བཤིག་སྟེ་གི་སྦེ་དེ་ལས་ཏེ་ལྷ་ཁང་མཆོད་རྟེན་ཨ་ནི་འདི་ཚུ་ལུ་བསྒྱུར། ཨ་ནི་གི་ལཱ་འདི་ཚུ་ཚ་ངེས་བཏོན་ཡུན་མ་རིངམ་འབད་དགོཔ་བཟུམ་ཅིག་འབད་བ་ཅིན་ད་ཁྱོད་དེ་སྦེ་སྡོད་ལོང་མེད་ཟེར། དེ་སྦེ་བཞུགས་ལོང་མེད་ཟེར། ད་གཞན་དེ་བཞིན་བདུད་ཀྱི་ཕོ་བྲང་ཤ་རུ་གནམ་རྫོང་ཟེར་མི་འདི་ནང་ལུ་མི་ག་དང་ག་ཡང་འགྱོ་མི་ཆོག་ཟེར་མས། འདི་ནང་འགྱོ་ཆོག་མི་གི་མི་དག་པ་ཅིག་ར་ཨིན་ཟེར་མས། ད་ཨ་ནི་ནང་ལུ་དེ་ལས་ཏེ་ད་ཅི་ང་གིས་འགྱོ་ད་ཁྱོད་ང་ག་གིས་བཀག་མི་མེད། ད་ཨ་ནི་འབདཝ་ད་ལུ་ད་ཨ་ནི་ཁྱོད་ད་རེས་ལས་བདུད་ཀླུ་བཙན་འདི་མ་འོང་མི་གི་ཧེ་མ་ལས་ཁྱོད་ཕོ་བྲང་འདི་གི་ནང་ན་ལུ་བདུད་ཀྱི་ཕོ་བྲང་འདི་གི་ནང་ན་ལུ་ཐར་སྦེ་འབད་དགོ་ཟེར། ད་བདུད་ཀླུ་བཙན་འདི་འོང་མི་སྒང་ལས་ཕྱི་མི་ནང་མི་ནང་མི་ཕྱི་མི་བྱ་བྱི་ཅུང་ཅིག་མི་ཐལ་བ་ལཱ་ཁག་ཡོད། ད་ཨ་ནི་འབད་ནི་འདི་གིས་ད་རེས་ཁྱོད་ང་ཨ་ནི་བདུད་ཀྱི་ཕོ་བྲང་འདི་ལུ་ཤ་རུ་གནམ་རྫོང་ཟེར་སླབ་མི་ཨ་ནི་ནང་ལུ་འཁྱིད་ཞིན་ན་སྦེ་ག་གིས་མ་མཐོང་སྦེ་སྦ་བཞག་ནི་ཨིན་ཟེར། ད་ཁྱོད་ར་ཨ་ནི་ནང་ལུ་བཞུགས་དགོ། ང་གིས་ཞུ་མི་འདི་ཁྱོད་ཀྱིས་གསན་དགོ་ཟེར། ད་དེ་ལས་མེ་བཟའ་འབུམ་སྐྱིད་འདི་གིས་ད་ང་གིས་ཞུ་མི་འདི་དེ་ལས་ཁྱོད་ཀྱིས་གསན་དགོ་ཟེར། ཨ་ནི་སྦེ་ཞུ་སྦེ་འབད་ཞིནམ་དེ་ལས་ཏེ་གེ་སར་རྒྱལཔོ་དང་ཁོ་རའི་གི་ཆིབས་འདི་དང་བཅས་པ་སྦེ་ད་ཨ་ནི་བདུད་ཀྱི་ཕོ་བྲང་གི་ནང་ན་ལུ་དེ་ལས་ཏེ་ཤ་རུ་གནམ་རྫོང་ཟེར་མི་འདི་ནང་ལུ་དེ་ལས་གདན་དྲངས་ཡི་ཟེར་ཨིན་པས་ལགས། ད་ཨ་ནི་ནང་ལུ་བཞུགས་པའི་གི་རིང་ལུ་ཏེ་མེ་བཟའ་འབུམ་སྐྱིད་འདི་གིས་ཐབས་ཤེས་རྣམ་པ་སྣ་ཚོགས་ཀྱི་ཐོག་ལས་སྦེ་དེ་ལས་ཏེ་གེ་སར་རྒྱལཔོ་འདི་ལུ་ ཏེ་བདུད་ཀྱི་བཞེས་སྒོ་དང་མ་འདྲེས་པའི་སྦེ་དེ་ལས་ཨ་ནི་བཟུམ་སྦེ་ཏེ་གསོལཝ་ཚོགས་བཞེས་ནི་བཅའ་ནི་འདི་ཚུ་རུང་ཏེ་མ་བཏུབ་བཏུབ་སྦེ་ཏེ་ཨ་ནི་བསྙེན་བཀུར་འདི་ཚུ་ཞབས་ཏོག་ཨ་ནི་སྦེ་མོ་གིས་ཞུ་ཡི་ཟེར་ཨིན་པས་ལགས། ད་དེ་ལས་ཏེ་མོ་མནོ་བསམ་བཏང་ཡི་ཟེར་མས། ཝའི་ད་ད་རུང་བདུད་ཀླུ་བཙན་རྒྱལཔོ་འདི་གནམ་མེད་ས་མེད་ཁ་གི་དུག་ཆེ་དྲགས་ཨིན་ཟེར། ཁོ་གིས་ཏེ་མནོ་བསམ་བཏང་དུག་བཏང་ནི་གི་མནོ་བསམ་འབད་བ་ཅིན་ཏེ་ག་ཅི་ར་མེད་ཟེར་ག་ཅི་ར་འབད་རུང་ར་ལཱ་ཁག་སོང་ཟེར། ད་ཨ་ནི་འབད་ནི་འདི་གིས་ཡུན་རིངམོ་སྦེ་ད་རུང་འདི་ནང་བཞག་པ་ཅིན་སྟབས་མི་བདེ་ཟེར། དེ་ལས་ཏེ་བཞུགས་ཚུགས་པར་ལཱ་ཁག་བཏང་འོང་ཟེར་ཐུགས་བཞེད་གནང་སྟེ་གི་སྦེ་བཞུགས། ད་དེ་ལས་ཏེ་ག་ཅི་ལོ་མེ་བཟའ་འབུམ་སྐྱིད་འདི་གིས་ཏེ་གེ་སར་རྒྱལ་པོའི་གི་ཆིབས་རྡོ་རྗེ་ལྕམ་རྒྱུད་འདི་དེ་ལས་ད་ཨ་ནི་བདུད་ཀླུ་བཙན་དང་དེ་ནང་གི་དེ་ལས་ཏེ་མི་ཡོད་ན་མེད་ན་སྐུ་འཁོར་བདུད་ཀྱི་སྐུ་འཁོར་འདི་ཚུ་གི་ཆིབས་བཞག་སའི་གི་ཏེ་རྟ་བཞག་སའི་གི་རྟ་ར་ཅིག་ཡོད་ཟེར་མས། ཏེ་ཨ་ནི་གི་ནང་ན་ལུ་དེ་ལས་ང་བཅས་བཟུམ་ཅིག་འབད་བ་ཅིན་ཏེ་གནམ་ལྕགས་ཀྱི་ཁྱིམ་ལྕགས་ཀྱི་ཁྱིམ་སྒོ་མེདཔ་ཅིག་ཨ་ནི་གི་སྦུག་ལུ་དེ་ལས་ཏེ་གེ་སར་རྒྱལ་པོའི་ཆིབས་ལྕམ་རྒྱུད་འདི་ཨ་ནི་ནང་ལུ་སྦ་བཞག་ཅི་ཟེར་ཨིན་པས་ལགས། དེ་ལས་ཏེ་གེ་སར་རྒྱལཔོ་འདི་ཏེ་ཁོ་ར་ད་ཅི་ཡར་ལས་ཞུ་དོ་བཟུམ་སྦེ་ཏེ་ག་ཏེ་བཞུགས་རུང་ཏེ་ཁོ་རའི་གི་སྤྲུལ་པ་དང་ནུས་པ་བསམ་གྱིས་མི་ཁྱབ་པ་ཅིག་ཨིན་པས། ཏེ་ཨིན་ཟེར་ཅི་རུང་ར་ང་བཅས་ར་གི་གདུལ་བྱ་གི་ངོ་ནང་ལུ་དེ་ལས་ཨ་ནི་སྦེ་ཐབས་ཤེས་རྣམ་པ་སྣ་ཚོགས་ཅིག་གི་ཐོག་ལས་སྦེ་འབད་ཞིནམ་མེ་བཟའ་འབུམ་སྐྱིད་འདི་གིས་ཏེ་གེ་སར་རྒྱལཔོ་འདི་ཏེ་སྦ་བཞག་ཅི་ཟེར་ཨིན་པས་ལགས། ཏེ་ཏེ་ང་བཅས་ར་བཟུམ་ཅིག་འབད་བ་ཅིན་ཏེ་བདུད་ཀྱི་ཁྱིམ་གྱི་ནང་ན་བཟུམ་ཅིག་ཁར་ལུ་ཕུང་བཟུམ་ཅིག་ནང་ལུ་ད་ཕོ་བྲང་འདི་གི་ཕྱོགས་གཅིག་གི་ནང་ན་ལུ་ས་གི་དོང་གནམ་མེད་ས་མེད་རྒྱ་ཆེ་ཏོག་ཏོ་གཏིང་ཡངས་ཏོག་ཏོ་ཅིག་བརྐོ་ཞིནམ་ད་ཨ་ནི་གི་དོང་འདི་གི་ནང་ན་ལུ་དེ་ལས་འབྲུ་སྣ་མ་འདྲཝ་མ་འདྲཝ་ལེ་ཤ་བླུགས། དེ་ལས་དེ་གི་ཁར་ལུ་གེ་སར་རྒྱལཔོ་འདི་བཞུགས་བཅུག། དེ་ལས་ཏེ་གེ་སར་རྒྱལཔོ་གི་ཤངས་གཡསཔ་གི་དོང་ནང་ལུ་དེ་ལས་བྱུ་རུ་ཅིག་བཙུགས། དེ་ལས་ཏེ་ཤངས་གཡོནམ་ལྷ་པ་གཡོན་མའི་གི་དོང་ནང་ལུ་སྤོས་ཤེལ་ཟེར་འདུག་མེན་ན་སྨོ་ལགས། ཨ་ནི་ཅིག་བཙུགས། དེ་ལས་གེ་སར་རྒྱལ་པོའི་གི་དབུ་ལུ་བྱ་དང་བྱི་ཅུང་གི་སྤུ་འདི་ཚུ་གནམ་མེད་ས་མེད་བཙུགས། བྱ་གི་སྤུ་བཙུགས། དེ་ལས་ཏེ་བྱི་ཅུང་གི་སྤུ་འདི་ཚུ་གཏོར། དེ་ལས་ཏེ་གློ་གཡས་པའི་གི་ཁ་ཐུག་ལུ་ལུག་གི་ཤིག་ཅིག་འཐུ་ཨ་ནི་གིས་བཀལ། དེ་ལས་ཏེ་གློ་གཡོན་མའི་གི་ཁ་ཐུག་ལུ་ཟན་དུམ་ཅིག་སོ་བཏང་མི་ཟན་དུམ་ཅིག་ཡོད་མེན་ན་ལགས། ཨ་ནེམ་ཅིག་བཀལ། དེ་ལས་ཏེ་དེ་གི་ཁོ་ཐོག་ལས་མར་ལུ་དབུ་ལུ་མར་སྦེ་བཟོ་ཡོད་ཤོང་། ཏེ་དེ་གི་གུ་ལས་མར་ལུ་དེ་ལས་ཏེ་རྫིབ་ཅིག་བཙུགས། དེ་ལས་རྫིབ་ཀྱི་གུ་ལུ་ཟངས་ཅིག་བཀལ། ཟངས་ཀྱི་ནང་ན་ལུ་ཆུ་ཅིག་བཀང་སྦེ་ད་ཨ་ནི་སྦེ་བཞག་ཅི་ཟེར་མས། ག་གིས་མོ་བཏབ་རུང་བཏབ། ག་གིས་རྩིས་བཏབ་འབད་རུང་འབད། ཨ་ནི་རྩ་དང་སྤུ་ལས་ག་ཅི་ཨིན་ན་ར་ཧ་མ་གོ་བར་ཨ་ནི་རྒྱ་བཟའ་དང་བལ་བཟའ་རྒྱ་བཟའ་གི་རྣམ་ཐར་ནང་ཐོན་དོ་བཟུམ་སྦེ་ཨ་ནི་སྦེ་བཟོ་བྱས་ཅི་ཟེར་མས། ད་ཨ་ནི་བདུད་ཀླུ་བཙན་གྱི་མངོན་ཤེས་ཁྲ་ལ་ཁྲོ་ལི་རེ་ཡོད་ནི་འདི་གིས་ཁོ་གིས་ལྟཝ་ད་ལུ་མཐོང་ནི་ཉེན་ཁ་ཡོད་ཟེར་མས། ཏེ་མོ་བཏབ་མི་འདི་ཚུ་གིས་མོ་ནང་ཤར་ནི་གི་རྩིས་བཏབ་མི་འདི་ཚུ་གིས་རྩིས་ནང་ཤར་ནི་ཉེན་ཁ་ཡོད་ནི་འདི་གིས་དེ་བཟུམ་གྱི་དེ་ལས་ཏེ་ཡོད་ར་མེདཔ་སྦེ་ཨ་ནི་བཟུམ་གྱི་ཏེ་མ་འདྲཝ་མ་འདྲཝ་ཅིག་སྦེ་ཨ་ནི་སྦེ་བཟོ་བཞག་ཅི་ཟེར་མས། མོ་བཏབ་རུང་ཡང་མ་མཐོང་། བློ་རྩིས་བཏབ་རུང་ཡང་མ་མཐོང་སྦེ་ཨ་ནི་སྦེ་མོ་ཨ་ནི་སྦེ་བཟོ་ཕྱི་ཁར་ཐོན་ཚུགས་མ་ཚུགས་ཅིག་ཁ་ལས་འབད་བ་ཅིན་བདུད་ཀྱི་བློན་པོ་ག་དར་ཆེན་ཟེར་མི་འདི་མར་ལུག་འཚོ་སྡོད་མི་ཅིག་ཕྱད་ཅི་པ་སྨོ་ལགས། གེ་སར་གྱི་དེ་ལས་ཨ་ནི་ལུག་རྫིཔ་འདི་སྨན་པ་ལུ་སྤྲུལ་སྦེ་བྱོནམ་ད་ཨ་ནི་ལུག་རྫིཔ་འདི་ས་ཉིན་སྟོན་མཇུག་ཐོན་ཏེ་ཟེར་མས། ཁོ་ལུག་འདི་ཚུ་རང་རང་སོ་སོ་གི་ས་གོ་ནང་བཙུགས། དེ་ལས་ཏེ་ཨ་ནི་བདུད་ཀྱི་ཆིབས་རྟ་བདུད་རྟ་མགུ་སྐོར་རོ་རྫོང་ཟེར་མི་ཅིག་ཡོད་ཟེར་མས། ཨ་ནི་འདི་དང་རྨ་བྱ་རྒྱབ་ཤེས་ཟེར་བདུད་ཀྱི་རྟ་ཨིན་མས་ལགས། ཨ་ནི་གཉིས་ཨིན་རུང་དེ་ལས་ཏེ་ཨ་ནི་ཁྱིམ་འདི་ནང་ལུ་བཙུགས་བཞག་དོ་མས། བཙུགས་བཞགཔ་ད་ལུ་ཨ་ནི་བདའ་འགྱོཝ་ད་འབད་བ་ཅིན་རྟ་འདི་གཉིས་ཆ་བདུད་ཀྱི་རྟ་འདི་གཉིས་ཆ་འདི་གིས་སྦེ་ད་ཨ་ནི་རྟ་ར་འདི་གི་ནང་ན་འཛུལ་མ་བཏུབ་ཟེར་མས། ག་ཅི་སྨོ་ཟེར་བ་ཅིན་རྟ་གི་དྲིམ་ཚོར་ཏེ་གིས་སྦེ་རྟ་རྐྱང་རྒོད་འདི་ཨ་ནི་ཡོདཔ་ཤེས་ཏེ་གིས་སྦེ་ནང་ན་འགྱོ་མ་ནུག་པ། མར་རྒྱབ་བཤུད་རྐྱབ་སྟེ་གིས་སྦེ་རྟ་རྡོབ་འདྲེ་སྟེ་གིས་སྦེ་ཨ་ནི་སྦེ་སྡོད་ཅི་ཟེར་མས། ཨ་ནི་སྦེ་སྡོདཔ་ད་ལུ་དེ་ལས་ཏེ་རོང་བློན་ཨ་ནི་བློན་པོ་ག་དར་ཆེན་ཉིན་ཟེར་མི་འདི་དོགས་པ་ཅིག་ཟ་ཡི་ཟེར་མས། ཝའི་ཨ་ནི་སྦེ་ལྟཝ་ད་ལུ་ད་ཤི་དྲོ་པ་ང་དང་གཅིག་ཁར་ལུ་སྤྲུལ་པ་གི་སྨན་པ་ཅིག་ཕྱད་ཅི་ཟེར། ཨ་ནི་འདི་ཚུ་གིས་འབད་བཞག་ཅི། ད་བདུད་ཀྱི་གཡུས་ཁ་ལུ་རྒྱ་གར་ལས་འོང་མི་གི་དྲུང་འཚོ་ཨིན་ཟེར་མི་ཅིག། ད་ལྟོ་ནཱ་རྟ་གཉིསཔ་འདི་གིས་ཨ་རྟ་དང་མ་འདྲ་བའི་གི་སྤྱོད་པ་ཅིག་སྟོན་ཏེ་གིས་སྦེ་རྟ་རའི་ནང་ལུ་འགྱོ་མ་ཧུམ་མ་ཨ་ནི་སྦེ་ལགཔ་ཕར་རྡོབ་འདྲེ་སྟེ་སྡོད་ས་ལྟ་བ་ཅིན་གེ་སར་རྒྱལཔོ་གི་སྤྲུལ་པ་སྟོན་ཏེ་གིས་སྦེ་ནཱ་བདུད་ཀྱི་གཡུས་ལུ་ཕེབས་དོ་བཟུམ་ཅིག་འདུག་སྨ་རེ་ཟེར། ད་ཨ་ནི་སྦེ་མནོ་བསམ་བཏང་ཡི་ཟེར་ཨིན་མས་ལགས། ཏེ་ཁོ་ཡང་ཏེ་མ་པ་གེ་སར་ལུ་ཏེ་དད་པ་ཡོད་མི་ཅིག་མས་པ་ལགས། ཁོ་ཡང་གེ་སར་ལུ་དད་པ་ཡོད་མི་ཅིག། ཏེ་ཨིན་རུང་ཁོ་ཡང་བདུད་ཀྱི་དབང་འདི་གིས་སྦེ་ཐབས་ཤེས་མེད་པར་ཨ་ནི་སྦེ་སྡོད་ནི་འདི་གིས་ཏེ་ཨ་ནི་སྦེ་ཕེབས་བཟུམ་བཟུམ་ཅིག་འདུག་ཟེར། དེ་ར་མ་ཚད་ཏེ་བདུད་ཀླུ་བཙན་གྱིས་ང་ལུ་ཡང་དེ་སྦེ་གསུངས་ཡི་ཟེར། བདུད་ཀྱི་གཡུས་ཕྱི་ནང་མེད་པར་ག་དེ་དྲག་དྲག་བཤད་ད་ཟེར། དེ་གི་ནང་དོན་ཉིད་ལས་ངེ་གི་ཕོ་བྲང་འདི་ནང་ལུ་ག་དེ་དྲག་དྲག་ཁྱོད་ཀྱིས་སྲུང་རྒྱབ་འབད་ཟེར། མེ་བཟའ་འབུམ་སྐྱིད་འདི་ལུ་ ཁྱོད་ཀྱིས་ནན་ཏན་སྦེ་བལྟ་ཟེར། མོ་གིས་ནང་གི་བློ་ཕྱི་ཁར་སླབ། ཕྱི་གི་བློ་ནང་ན་སླབ། ནང་གི་མི་ཕྱི་ཁར་ཕྱི་གི་མི་ནང་ན་བཙུགས་སྦེ་མི་སྦེ་དགུ་སྦེ་ཅིག་མོ་གིས་འབད་ནི་གི་དོགས་པ་ཡོད། མོ་ག་དེ་དྲག་དྲག་མོ་གི་ཨ་ནི་བྱ་འདི་བལྟ་ཟེར་བདུད་ཀླུ་བཙན་གྱིས་དྲོ་པ་ང་ལུ་ཨ་ནི་སྦེ་གསུངས་གསུངསམ་ཨིན་ཟེར། ད་བདུད་ཀླུ་བཙན་དང་ང་བཅས་གཉིས་མནའ་ཐེངས་དགུ་མནའ་ཚར་དགུ་བོ་བོཝ་ཨིན་མས་ཟེར་མས། ཨ་ནི་རོང་སྟོན་བློན་པོ་ག་དར་ཆིང་ཨིན་ཟེར་མི་འདི། ཨ་ནི་དང་བདུད་ཀླུ་བཙན་ཀླུ་བཙན་གྱིས་ཁོ་ལུ་གནོདཔ་མ་བཀལ་ནི་སྦེ། དེ་ལས་བློན་པོ་ཨ་ནི་ག་དར་ཆིང་ཨིན་འདི་གིས་ཀླུ་བཙན་འདི་ལུ་དེ་ལས་ཏེ་ཆ་རོགས་འབད་ནི་སྦེ། དེ་ལས་ཁོང་གཉིས་ཨ་ནི་སྦེ་མནའ་ཐེངས་དགུ་ཏེ་བཞག་བཞགཔ་མི་ཅིག་ཨིན། དེ་འབད་ནི་འདི་གིས་ཁོ་གིས་ང་ལུ་བློ་གཏད་བཞག་བཞགཔ་ཨིན། ད་གེ་སར་རྒྱལཔོ་ནཱ་བྱོན་རུང་ཐབས་ཤེས་ཀྱིས་སྦེ་ཀླུ་བཙན་གྱི་མནའ་འདི་དང་མ་འགལཝ་ཅིག་སྦེ་ཏེ་ལོ་རྒྱུས་ཅིག་འདི་སླབ་ར་སླབ་དགོ་ཟེར། ནམ་རྒྱུན་ངེ་གི་མགུ་ཏོ་འདི་སྐྱབས་དང་མགོན་འདི་གེ་སར་རྒྱལཔོ་ལུ་ར་འཚོལ་དགོ། དེ་འབདཝ་ད་ལུ་གནས་སྐབས་ཅིག་བདུད་ཀླུ་བཙན་དང་ངེ་གི་བར་ན་ཁོ་ལུ་མནའ་བཞག་སྟེ་གི་སྦེ་མནའ་ཚར་གཅིག་མེན་པར་མནའ་ཐེངས་དགུ་དགུ་བཞག་བཞག་པའི་གི་ཆ་རོགས་ཨིན་མི། དེ་འབད་ནི་འདི་གིས་མནའ་འདི་ལས་འགལ་བ་ཅིག་མི་བཏུབ་ཟེར་མནོ་བསམ་བཏང་སྟེ་གི་སྦེ་དེ་ལས་ཏེ་མེ་བཟའ་འབུམ་སྐྱིད་འདི་ལུ་ཁོ་གིས་དེ་ལས་ཏེ་ལོ་རྒྱུས་སླབ་གླུ་ཅིག་འཐེན་ཡི་ཟེར་མས། མེ་བཟའ་འབུམ་སྐྱིད་ལུ། མེ་བཟའ་འབུམ་སྐྱིད་ལུ་གླུ་ཨ་ལ་ཐ་ལ་ཐ་ལ་རེད་ཟེར། ཐ་ལ་གླུ་ཡི་ལེན་ལུགས་རེད་ཟེར་མས། བུ་ང་འདྲ་ང་ངོ་མ་ཤེས་ན། ཚེ་ཡར་ཏེ་དབོན་པོ་དར་དྲི་དིར་ཟེར་སླབ་མས། ད་ང་ཟེར་མི་འདི་ང་ག་ཨིན་ན་མ་ཤེས་པ་ཅིན་ཚེ་ཡར་ཏེ་ལུ་དབོན་པོ་འདི་ཚུ་ད་རླུང་རྟ་ཡར་འབག་སྡོད་པའི་སྐབས་སུ་ལུ་དེ་ལས་ཏེ་ཕ་མའི་གི་སྒོ་ཁ་ལུ་རང་གི་དྲིན་ཅན་གྱི་ཕ་མ་གཉིས་ཀྱི་སྒོ་ཁར་སྡོད་པའི་གི་སྐབས་སུ་ལུ་རྣམ་ཅོ་ཁར་ཉན་ས་ཅིག་ཕན་ཏོང་ཏོ་ཁ་འཇམ་ཏོང་ཏོ་ཟས་འབད་རུང་ཞིམ་ཏོང་ཏོ་སྦེ་ཨ་ནི་རང་སྐྱིད་པའི་གི་ཕ་ཡུལ་ལུ་ད་ཨ་ནི་སྦེ་སྡོད་ཅི་ཟེར་ཨིན་པས་ལགས། ཏེ་སྡོད་སའི་གི་ཁྱིམ་འབད་ས་ཅིག་རུང་ར་དེ་ལས་ཏེ་དགའ་ཏོག་ཏོ་སྦེ་ད་ཨ་ནི་སྦེ་དེ་ལས་ཏེ་སྐྱིད་ཏོང་ཏོ་སྦེ་སྐྱིད་སྐྱོང་སྡོད་ཅི་ཟེར་མས། ཨ་ནི་འདི་ཚུ་ཧེ་མ་གི་ལོ་རྒྱུས་ཨིན་པས་ཟེར་མས། ང་ཕ་མ་དགའ་ཏོག་ཏོ་སྦེ་ཡོད་པའི་སྐབས་ཀྱི་ལོ་རྒྱུས་ཨིན་ཟེར་ཨིན་པས་ལགས། ད་ད་རིས་ནངས་པ་ཅང་འཆམ་སྟེ་གི་སྦེ་རང་དབང་མེད་པར་བདུད་ཀྱི་གཡུས་ཁར་ལྷོད་པས་ཟེར་མས། ལྷོད་ཅི་ཟེར་མས། ད་ཨ་ནི་བདུད་ཀྱི་གཡུས་ཁར་ལྷོད་ས་ཅིག་རུང་ར་བདུད་ཀླུ་བཙན་རྒྱལཔོ་འདི་གིས་གཞན་དང་གཞན་ལུ་གནམ་མེད་ས་མེད་གནོད་པས་ཟེར་མས། གཞན་དང་གཞན་འདི་མཐོང་ཚད་ཅིག་ཟ། མཐོང་ཚད་ཅིག་གི་ཁྲག་འཐུང་། དེ་ལས་ཁོ་རའི་གི་འོག་ལས་ཀྱི་བློན་པོ་ཡོད་རུང་དམག་དཔོན་ཡོད་རུང་ག་ཅི་ཡོད་རུང་ར་དེ་ཚུ་ལས་གནམ་མེད་ས་མེད་འཇིགས་སྐྲག་སྟོན་སྡུག་བཅུག། ཨ་ནི་སྦེ་འབད་མི་ཅིག་ཨིན་ཟེར་མས། དེ་འབདཝ་ད་ལུ་བློན་པོ་ག་དར་ཆིང་ཨིན་ང་ལུ་འདི་བདུད་ཀླུ་བཙན་གྱི་ཆ་རོགས་བཟུམ་ཅིག་སྦེ་མནོ་བསམ་བཏང་སྟེ་གི་སྦེ་ང་ལུ་རྩ་དང་སྤུ་ལས་ཨ་ནི་བདུད་ཤུལ་སྟོན་བསད་ནི་བརྡུང་ནི་དྲང་ནི་ཟེར་མི་འདི་རྩ་དང་སྤུ་ལས་ར་མ་འབད་ཟེར། ཨ་ནི་མ་འབད་མི་འདི་ག་ཅི་སྨོ་ཟེར་བ་ཅིན་ཁོ་དང་ངེ་གི་བར་ན་ཁོ་ལུ་མནའ་ལན་ཐེངས་དགུ་བཞག་བཞག་པའི་གི་ཆ་རོགས་ཅིག་འབད་ནི་འདི་ཨིན་ཟེར་མས། ཏེ་མནའ་བཞག་པའི་གི་བཞག་ཐངས་འདི་ཁོང་གཉིས་གངས་རི་ལུ་དེ་ལས་གནམ་མེད་ས་མེད་ཁ་བ་བུ་ཡུག་འཚུབ་སྡོད་ཟེར་མི་གི་དུས་གངས་ལུ་འགྱོ་སྟེ་ནཱ་སྦེ་གངས་ཀྱི་སེང་གེ་དཀརམོ་འདི་བཟུང་མི་འདི་ཀླུ་བཙན་རྒྱལཔོ་འདི་ཨིན་ཟེར་མས། ཨ་ནི་བདུད་ཀླུ་བཙན་རྒྱལཔོ་འདི་གིས་སེང་གེ་དཀརམོ་འདི་བཟུང་ཞིནམ་ལས་དེ་ལས་ཏེ་བློན་པོ་ག་དར་ཆིང་ཨིན་ང་ལུ་སྤྲོད། བསད་མི་འདི་ང་ཨིན་ཟེར་མས། ང་གིས་ཨ་ནི་བསད་ཞིནམ་ལས་དེ་ལས་ཏེ་གངས་སེང་གེ་དཀརམོའི་ཤ་འདི་ལས་ཁམ་ཏོག་ཅིག་ཁོ་གིས་ཟ། ཁམ་ཏོག་ཅིག་ང་གིས་ཟ། ཁྲག་ཧུབ་ཏེ་ཅིག་ཁོ་གིས་འཐུང་། ཁྲག་ཧུབ་ཏེ་ཅིག་ང་གིས་འཐུང་སྦེ་སེང་གེ་གི་པགས་ཀོ་ཨ་ནི་པགས་ཀོ་བཤུ། དེ་ལས་ཏེ་ཕྱེད་ཀ་ཁོ་གིས་གྱོན། ཕྱེད་ཀ་ང་གིས་གྱོན། ཨ་ནི་གི་སྐབས་ལུ་སེང་གེ་གི་ཤ་ཟ་ཁྲག་འཐུང་པགས་ཀོ་གྱོན་སྦེ་མནའ་ལན་ཐེངས་གསུམ་ཨ་ནཱ་ལུ་བཞག་བཞགཔ་ཨིན་ཟེར་མས། ང་བཅས་གཉིས་གཅིག་གིས་གཅིག་ལུ་བློ་གཏད་ཧིང་གཏད་སྦེ་གཅིག་གིས་གཅིག་ལུ་གནོདཔ་མ་བཀལ་ནི་སྦེ། དེ་བཟུམ་སྦེ་ནགས་ཚལ་གྱི་སྦུག་ལུ་སོང་ཞིནམ་ལས་སྟག་གནམ་མེད་ས་མེད་སྟག་སྡུག་དྲགས་འདི་ཚུ་ཨ་ནི་བཟུང་མི་འདི་ཀླུ་བཙན་རྒྱལཔོ་ཨིན་ཟེར་མས། བསད་མི་འདི་བློན་པོ་ང་ཨིན། ཨ་ནི་གི་སྐབས་ལུ་སྟག་གི་ཤ་ཁམ་ཏོག་ཅིག་ཁོ་ཟ། ཁམ་ཏོག་ཅིག་ང་གིས་ཟ། ཁྲག་ཁམ་ཏོག་ཅིག་ཁོ་གིས་འཐུང་། ཧུབ་ཏེ་ཅིག་ང་གིས་འཐུང་སྦེ་སྟག་གི་པགས་ཀོ་བཤུ། ཕྱེད་ཀ་ཁོ་གིས་གྱོན། ཕྱེད་ཀ་ང་གིས་གྱོན་སྦེ་ཨ་ནི་སྦེ་ཨ་ནི་གི་སྐབས་ལུ་མནའ་ཐེངས་དྲུག་པ་འདི་ཨ་ནཱ་བཞག་བཞགཔ་ཨིན་ཟེར་ཨིན་པས། དེ་བཟུམ་སྦེ་དེ་ལས་ཏེ་རྫ་རོང་ནང་ལུ་སོང་ཞིནམ་ལས་འབྲོང་འདི་ཚུ་ཀླུ་བཙན་རྒྱལཔོ་འདི་གིས་བཟུང་། ང་བློན་པོ་གིས་བསད་ཞིནམ་ལས་འབྲོང་གི་ཤ་ཁམ་ཏོག་ཅིག་ཁོ་ཟ། ཁམ་ཏོག་ཅིག་ང་ཟ། ཁྲག་ཧུབ་ཏེ་ཅིག་ཁོ་གིས་འཐུང་། ཧུབ་ཏེ་ཅིག་ང་གིས་འཐུང་། འབྲོང་གི་པགས་ཀོ་བཤུ་སྟེ་གི་སྦེ་ཕྱེད་ཀ་ཁོ་གིས་གྱོན། ཕྱེད་ཀ་ང་གིས་གྱོན་སྦེ་ང་བཅས་གཉིས་ཀྱི་བར་ན་ཁོ་ལུ་ཨ་ནི་སྦེ་དེ་ལས་ཏེ་མནའ་ཐེངས་ལན་དགུ་པ་འདི་ཏེ་ཨ་ནི་སྦེ་བཞག་བཞགཔ་ཨིན་ཟེར་ཨིན་པས། ཨ་ནི་སྦེ་འབདཝ་ད་ལུ་བདུད་ཀླུ་བཙན་དང་ངེ་གི་བར་ན་ཁོ་ལུ་མནའ་ཐེངས་དགུ་བཞག་བཞག་པའི་གི་མི་ཅིག་ཨིན། ད་རིས་ཁོ་གིས་སླབ་མི་འདི་ང་གིས་འབད་ར་འབད་དགོ། ཨ་ནི་ཁྱོད་ཀྱི་བདུདམོ་ཁྱོད་ཀྱི་མེ་བཟའ་ཁྱོད་ཀྱི་འབད་བཞག་བལྟཝ་ད་ལུ་ཁྱོད་ཀྱི་འབད་བཞག་བལྟཝ་ད་ལུ་རྩ་དང་སྤུ་ལས་ར་བློ་བདེ་བབ་པ་ཅིག་མིན་འདུག་ཟེར། ད་ཁྱོད་ལུས་ཕྱེད་ཀ་ལྷ་ཡི་བུམོ་བཟུམ་སྦེ་གནམ་མེད་ས་མེད་མཛེས་ཏོག་ཏོ་སྦེ་བཟོ། ལུས་ཕྱེད་ཀ་བདུད་ཀྱི་བུམོ་བཟུམ་སྦེ་གནམ་མེད་ས་མེད་རྔམ་ཏོག་ཏོ་སྦེ་བཟོ་སྦེ་ཁྱོད་ཀྱི་འབད་བཞག་འདི་ལུ་བལྟ་སྟེ་འདི་རྩ་དང་སྤུ་ལས་ར་བློ་མ་བདེ་ཟེར། ལྷ་དང་བདུད་སླ་བསྲེ་རྐྱབ་ནི་གི་མནོ་བསམ་བཏངམ་ཨིན་པས་ཟེར་མས། དེ་སྟབས་མི་བདེ་འོང་མེན་ན་ཟེར། ང་བཅས་ར་འཇིག་རྟེན་གྱི་དཔེ་གཏམ་ལུ་སླབ་ནི་ཡོད་ཟེར་མས། ཕོ་ཁྲམ་པ་ཟེར་ང་བཅས་འབད་བ་ཅིན་ཕོ་གིས་གནམ་མེད་ས་མེད་མགུ་སྐོར་རྐྱབ། ཁ་བཙོང་། ཨ་ནི་སྦེ་སྡོད་མི་འདི་གི་ཁ་ནང་ལུ་ ཨ་ནི་འདི་ལུ་སྨན་ཆུང་བུམོ་བརྒྱ་བརྒྱ་གིས་མེདཔ་བཏང་མི་ཨིན་ཟེར། ཕོ་རྒས་གཅིག་གི་ཁ་ཨ་ནི་གིས་སྨན་ཆུང་བུམོ་བརྒྱ་བརྒྱ་སྦེ་མེདཔ་བཏང་མི་ཨིན་ཟེར། དེ་ནས་བཟུམ་སྦེ་སྨན་ཆུང་བུམོ་ངོ་ཚ་ཁྲེལ་མེད་རེ་རེ་གིས་དེ་ལས་ད་མི་གི་དགེ་སློང་བརྒྱ་བརྒྱ་གི་སྡོམ་པ་དམ་ཚིག་ཉམས་བཏང་མི་ཨིན་ཟེར། ཨ་ནི་འཇིག་རྟེན་གྱི་དཔེ་གཏམ་ལུ་སླབ་སྟེ་ཡོད་སྨ་རེ་ཟེར། ཨ་ནི་གི་གཏམ་དེ་དེ་ལས་ཏེ་མ་བདེནམ་ཅིག་ག་ཏེ་མིན་འདུག་ཟེར། དེ་ལས་ཏེ་དོ་རུང་ནཱ་ལས་མར་ད་ཏེ་ལེ་ཤ་ཅིག་ར་སླབ་ཨིན་པས། བློན་པོ་ཁ་དར་ཆོས་ཉིད་འདི་གིས་ཏེ་མེ་བཟའ་འབུམ་སྐྱིད་ལུ་ཇོ་ཁྱོད་ནཱ་མཇལ་ནི་མི་འོང་ཟེར། ཨ་ནི་འདི་ཚུ་སེམས་ཁར་བཞག་དགོ་ཟེར་ལོ་རྒྱུས་མས། ཡོན་ཏན་མེད་པའི་གི་འཇིག་རྟེན་གྱི་དཔེ་གཏམ་ལུ་སླབ་ནི་ཡོད་ཟེར་མས། ཡ་མཚན་ཆེཝ་ཡ་མཚན་ཆེ་ཆེ་དྲགས་ལེ་ཤ་སླབ་ནི་ཡོད་ཟེར་མས། ཡོན་ཏན་མེད་པའི་གི་བླམ་དེ་ཡ་མཚན་ཆེ་བའི་གྲངས་སུ་ཨིན་ཟེར་མས། མིང་འདི་བླམ་བླམ་ཟེར་བ་ནང་ན་ཡོན་ཏན་ག་ནི་ཡང་མེད་པས། ཨ་ནི་བཟུམ་ཅིག་འབད་བ་ཅིན་བྱམས་ངམ་མཚོ་ཡི་ཁ་ལས་ཕར་ལྡིང་སྡོད་དོ་བཟུམ་ཅིག་ཨིན་ཟེར་མས། མར་མཚོ་ནང་ལུ་འཛུལ་ཏེ་གིས་དེམ་འདི་མེད་པས་པ། མཚོ་ཡི་ཁ་ལས་མར་ལྡིང་སྡོད་དོ་བཟུམ་སྦེ་ནང་ན་ཡོན་ཏན་ག་ནི་ཡང་མེད། ཕྱི་ཁར་བླམ་གྱི་མིང་འདི་འབག་སྦེ་གནམ་མེད་ས་མེད་སྦོམ་སྦེ་ཞལ་གྱིས་བཞེས་སྡོད་མི་ལེ་ཤ་ཡོད་སྨ་རེ་ཟེར་མས། བྱིན་རླབས་མེད་པའི་རིང་བསྲེལ་དེ་ཡ་མཚན་ཆེ་ཏོག་ཏོ་ཅིག་མས་ཟེར་མས། རིང་བསྲེལ་ཟེར་མི་འདི་བྱིན་རླབས་དགོ་ཟེར་མས། ཨ་ནི་འདི་དཔེ་འབད་བ་ཅིན་རོ་ཁྱི་གི་ཨ་ཝ་དར་ནང་ལུ་སྤུར་བཞག་དོ་བཟུམ་ཅིག་ར་ཨིན་ཟེར་མས། བྱིན་རླབས་མེད་པ་ཅིན་རིང་བསྲེལ། དེ་ལས་དེ་བཟུམ་སྦེ་ཤེསཔ་མཐོངམ་དེ་ལས་མི་སེར་གྱི་སྐྱིད་སྡུག་གཟིགས་མ་ཚུགས་པའི་གི་གོངམ་དཔོན་དེ་ཡ་མཚན་ཆེ་ཟེར་མས། དཔེ་འབད་བ་ཅིན་སེང་གེ་གི་པགས་ཀོ་གྱོན་སྦེ་སེང་གེ་གི་པགས་ཀོ་གྱོན་སྦེ་ནང་ན་ལུ་སྲུང་མ་བཙུགས་བཞག་དོ་བཟུམ་ཅིག་ར་ཨིན་ཟེར་ཨིན་མས་ལགས། དེ་ལས་དེ་བཟུམ་སྦེ་སྡོད་ནི་བཅའ་ནི་ག་ནི་མ་ཤེས་པའི་གི་མཚམས་བཅད་སྡོད་མི་ཨ་ནི་འདི་ཚུ་ཡ་མཚན་ཆེ་བའི་གཞི་ར་ཨིན་ཟེར་མས། བྱི་ཅུང་ཚང་ནང་བྱི་ཙི་ཚང་ནང་འཛུལ་སྡོད་དོ་བཟུམ་སྦེ་ང་མཚམས་ཨིན་ཟེར་སྡོད་སྦེ་ནང་ན་ཐུན་བཀང་བཏང་ནི་མེད་པས། ཨ་ནི་དང་ཅོག་ར་གཅིག་ཟེར་མས། དམིགས་པ་མེད་པའི་སྒྲུབ་པ་དེ་ཡ་མཚན་ཆེ་ཟེར་མས། དམིགས་པ་ག་ནི་ཡང་མེད་པའི་ང་སྒྲུབ་པ་རྐྱབ་ཨིན་ཟེར་སྡོད་པ་ཅིན་དཔེར་ན་མི་ཞརཝ་ཐང་གི་སྦུག་བཏོན་བཞག་དོ་བཟུམ་ཅིག་ར་ཨིན་ཟེར་མས། མི་མིག་ཏོ་མེད་མི་འདི་ཐང་གི་སྦུག་བཏོན་བཞག་པ་ཅིན་ཕྱོགས་བཞི་མཚམས་བརྒྱད་ག་ཏེ་འགྱོ་ནི་ན་མི་ཤེས་ཟེར་མས། ཨ་ནི་བཟུམ་སྦེ་ང་སྒྲུབ་པ་རྐྱབ་ཨིན་ཟེར་དམིགས་པ་ག་ནི་ཡང་མེད་པར་སྡོད་པ་ཅིན་ཁུངས་མེད་ཟེར་མས་ལགས། ཏེ་དེ་བཟུམ་སྦེ་མཐར་ཐུག་ཁར་ག་ནི་ཡང་སྐྱེ་ནི་མེད་པའི་གི་མི་གནམ་མེད་ས་མེད་མནོ་བསམ་བཏང་ནི་གི་ཅིག་འདུག་པ་སྨོ་ལགས། མནོ་བསམ་བཏང་སྡོད་མི་ཅིག་ཨ་ནི་དེ་ཁུངས་ག་ནི་ཡང་མེད་ཟེར་ཨིན་མས་ལགས། དཔེར་ན་ཨ་ལུ་ཆུང་ཀུ་ག་ནི་ཡང་མ་ཤེས་མི་ཅིག་ས་སྟོང་རི་སྟོང་ཅིག་ནང་ལུ་བསྐྱལ་བཞག་དོ་བཟུམ་ཅིག་ར་ཨིན་ཟེར་མས། དོན་དག་ག་ནི་ཡང་མེད་ཟེར་མས། ཟ་ནི་འཐུང་ནི་མེད་པར་ཟ་མ་ཧོམ་འཐུང་མ་ཧོམ་སྡོད་མི་གི་ཕྱུགཔོ་འདི་ཚུ་ཡ་ཟ་ནི་མེད་མི་དང་ཅོག་ར་གཅིག་འབདཝ་ད་མེད་མི་དང་སྨོ། ཟ་མ་ཧོམ་འཐུང་མ་སྡོད་པ་ཅིན་ཨ་ནི་རང་གི་རང་དབང་འདི་རོགས་ལུ་ཤོར་ཡི་གི་རྟགས་མཚན་ཨིན་ཟེར་མས། དེ་ལས་རང་གི་ལུ་འཁོར་རང་གི་གཡོག་མེད་པའི་གི་དེ་ལས་ཏེ་མི་སྦོམ་འདི་ཚུ་ཡ་མཚན་ཆེ་ཟེར་སླབ་མས། ཏེ་ཕྱུགཔོ་ཨིན་མི་སྦོམ་ཨིན་ཟེར་ཅི་རུང་བཀོད་ནི་འོག་ལས་ག་ནི་མེད་པ་ཅིན་ཏེ་རང་གི་དཀའ་ལས་རང་གིས་མྱོང་སྡོད་དགོ་པས་ཟེར་མས་ལགས། དེ་ལས་བསམ་པ་སེམས་བསྐྱེད་ཕན་ག་ནི་མ་ཐོགས་མི་གི་བསམ་པ་སེམས་ཀྱི་ངན་དྲགས་རང་སྟབས་མ་བདེཝ་དང་ཆ་རོགས་ག་ནི་ཡང་འབད་ནི་མེད། ཏེ་མ་ཉིནམ་གནམ་མེད་ས་མེད་ཨ་ནི་སྦེ་གཉེན་ཉེཝ་ཨིན་ཟེར་སྡོད་མི་འདི་ཚུ་ཡ་མཚན་ཆེ་ཟེར་མས། འདི་ཚུ་མི་དགོ་ཟེར་མས། ཕན་ག་ནི་མ་ཐོགས་པའི་གཉེན་ཉེཝ་འདི་ཚུ་རི་གི་གསེབ་ནང་ལས་ཕར་གཡུག་སྡོད་མི་གི་སྤྱང་ཀི་འམ་དང་འདྲ་ཟེར་མས། འམ་འདི་ཚུ་གིས་ཨ་ནི་སྦེ་ཨིན་ཟེར་མས། རོགས་ཤ་ཐོབ་ཁར་མ་ཐོབ་ར་འགྱིམ་སྡོད་པས། ཤ་ཡོད་པ་ཅིན་དེ་རུ་འཇུ་འཇུ་མེད་པ་ཅིན་རང་གཡུག་སྡོད་པས། ཨ་ནི་བཟུམ་སྦེ་གཉེན་ཉེཝ་ཨ་ནི་སྦེ་སྡོད་མི་ཚུ་མི་དགོ་ཟེར་མས། དེ་ལས་ཏེ་བུ་གཞི་བུམོ་མེད་པའི་གི་རབ་བཤད་འདི་ཚུ་ཡ་མཚན་ཆེ་ཟེར་མས། ས་བོན་མེད་པའི་ཞིང་དང་འདྲ་ཡ་ཟེར་མས། ཨ་ནི་འདི་ཚུ་ཏེ་ཨ་ནི་ཆ་ཁྱབ་འདི་ང་བཅས་ར་གི་འཇིག་རྟེན་ནང་ལུ་ཡ་མཚན་ཆེ་བའི་གྲངས་སུ་ཨིན་ཟེར་མས། ད་རེས་ཨ་ནི་འདི་ཚུ་འདི་བདུད་མེ་བཟའ་འབུམ་སྐྱིད་ཁྱོད་ཀྱི་འབད་བཞག་འདི་ཡ་མཚན་ཆེ་ཟེར་སླབ་མས། ཁྱོད་ཀྱི་འབད་བཞག་འདི་ང་མེན་སྨ་རེ་ཟེར་སླབ་མས། ཁྱོད་ཀྱི་འབད་བཞག་འདི་མི་ཁྱོད་ལུ་གི་ཅ་ལ་འབག་བཞག་དོ་བཟུམ་ཅིག་ཨིན་པས་ཟེར་ཁོ་དོགས་པ་ཅིག་ཟ་སོང་མས། མེ་བཟའ་འབུམ་སྐྱིད་འདི་གིས་གེ་སར་རྒྱལཔོ་འདི་དང་ཆིབས་འདི་འབག་བཞག་བཞགཔ་ཨིན་མས་ཟེར་མི་འདི་ཨ་ནི་བཟུམ་སྦེ་མི་ཁྱོད་ལུ་འདི་ཚུ་གིས་ཅ་ལ་འབག་བཞག་པ་ཅིན་དེ་ལས་ཏེ་ལོག་མི་ཐོབ་ཟེར་སླབ་མས། ཁྱོད་ལུ་གི་ལཱ་འདི་ལུ་གྲུབ་འབྲས་ག་ནི་མེད་སྨ་རེ་ཟེར་སླབ་མས། ཨ་ནི་བཟུམ་སྦེ་ཁྱོད་ཀྱིས་མི་འབག་བཞག་ཨ་ནི་འབག་བཞག་ས་གི་ལྟཝ་ད་ལུ་ཁྱོད་ཀྱི་འབད་བཞག་འདི་ཨ་ནི་བཟུམ་ཅིག་ར་འདུག་སྨ་རེ་ཟེར། ད་ཨ་ནི་གི་ཏེ་ག་ཅི་ལོ་བློན་པོ་ཆོས་ཉིད་འདི་གིས་ཏེ་ཨ་ནི་སྦེ་སླབ་མས་ལགས། ད་དཔེ་འབད་བ་ཅིན་ང་བཅས་ར་མི་གནམ་མེད་ས་མེད་མི་འཛོམས་ས་ལུ་གཏམ་བཤད་རྐྱབ་ནི་འདི་ལེགས་སྦྱར་བཏང་ནི་གསལ་བཤད་བཏང་ནི་རྫོང་ཁ་ནང་འབད་བ་ཅིན་ཨ་ནི་གནམ་མེད་ས་མེད་ལཱ་ཁག་ཡོད་ཟེར་མས། དེ་འབདཝ་ད་ལུ་རོགས་མི་དེ་གཏམ་མཁས་དྲགས་སླབ་ནི་བཤད་ནི་བཅའ་ནི་མཁས་དྲགས་གསལ་བཤད་བཏང་ནི་མཁས་དྲགས་ཡོད་པ་ཅིན་བཀའ་བཀྱོན་མེད་ཟེར་སླབ་མས། དེ་ལུ་ཡང་དཀའ་ལས་ག་ནི་མེད་ཟེར་མས། ད་ཨ་ནི་བཟུམ་སྦེ་ཏེ་ནཱ་ལས་མར་ལུ་ཏེ་ལེ་ཤ་ཅིག་འདུག་ལགས། ད་ཨ་ནི་བཟུམ་སྦེ་ཏེ་དཀའ་ཡོད་ཟེར་མས། ཚེ་འདི་ལུ་སངས་རྒྱས་ཐོབ་ནི་འདི་ལཱ་ཁག་ཡོད་ཟེར་མས་སྨ་རེ། རྗེ་བཙུན་མི་ལ་བཟུམ་ཅིག་ཡོད་པ་ཅིན་ཏེ་གནམ་མེད་ས་མེད་དཀའ་ལས་མིན་འདུག་ཟེར་མས། མི་ཚེ་འདི་ནང་ར་སངས་རྒྱས་ཐོབ་འགྱོཝ་མས་ཟེར་མས། ཤི་སྟེ་གི་སྦེ་བར་དོ་ནང་ལུ་རང་མགོ་ཐོན་འགྱོ་ནི་འདི་དཀའ་ལས་ཡོད་ཟེར་མས། དེ་རུང་མི་ཆོས་འབད་མི་ཅིག་འབད་བ་ཅིན་ཏེ་བར་དོ་ནང་ལུ་རང་མགོ་ཐོན་ཏེ་གི་སྦེ་སྡུག་བསྔལ་མྱོང་མི་དགོ་པར་དཀའ་ལས་ག་ནི་མེད་པར་འགྱོཝ་མས་ཟེར་མས། རང་ལུ་དགྲ་གནོད་པའི་གི་སྡང་བའི་དགྲ་གིས་སྲོག་རྩ་གཅོད་ནི་འདི་ལུ་ལཱ་ཁག་ཡོད་ཟེར་མས། དེ་འབདཝ་ད་ལུ་ཕོ་དཔའ་བོ་ཅིག་ཨིན་པ་ཅིན་ཏེ་ལཱ་ཁག་ག་ནི་མེད་ཟེར་ཨིན་མས་ལགས། བཞེས་སྒོ་ཞིམ་ཞིམ་མི་གི་མི་དེ་ལཱ་ཁག་ཡོད་ཟེར་མས། ཐོབ་སྟེ་དེ་འབདཝ་ད་ལུ་བུམོ་ནང་གི་ཨམ་དེ་གནམ་མེད་ས་མེད་ཐབས་ཤེས་མཁས་དྲགས་བསམ་པ་བཟང་དྲགས་ཡོད་པ་ཅིན་དཀའ་རྒྱུ་མེད་ཟེར་མས། དེ་ཚུ་གིས་ཐབས་ཤེས་བགྱིས་ཏེ་གི་ག་དེ་སྦེ་ཨིན་རུང་བྱུང་ཟེར་མས། བདག་འཛིན་མེད་པའི་གི་བདག་འཛིན་ཞེན་ཆགས་མེད་པའི་གི་བླམ་ཡང་གནམ་མེད་ས་མེད་དཀའ་ལས་འདུག་ཟེར་མས། བླམ་འདི་ཚུ་ཡང་ང་ཆོས་འབད་མི་ཨིན། རོགས་ལུ་བདག་འཛིན་སྤང་དགོ་ཞེན་ཆགས་སྤང་དགོ་ཟེར་སླབ་བཞག། རང་བདག་འཛིན་རང་གི་ཨམ་སྲུ་འཚོལ། ཨམ་སྲུ་འཚོལ་དེ་ལས་བུ་གཞི་ཐོན། དེ་ལས་ཏེ་ཁྱིམ་ཟེར་ཅིག་རྐྱབ། ས་གཞི་ཟེར་ཅིག་ཨ་ནི་སྦེ་བསྡུ་སྒྲུབ་འབད་སྦེ་བླམ་གིས་རོགས་ལུ་བདག་འཛིན་བསྐྱེད་ནི་མི་འོང་ཞེན་ཆགས་བསྐྱེད་ནི་མི་འོང་ཟེར་སླབ་བཞག། རང་ཡང་མི་ནགཔ་དང་ཁྱིམ་པ་བཟུམ་སྦེ་ཅོག་ར་གཅིག་སྦེ་གཉེན་རྐྱབ་བུ་གཞི་ཐོན། ཨ་ནི་བཟུམ་སྦེ་འབད་མི་ལཱ་ཁག་ཡོད་ཟེར་སླབ་མས། དེ་ལས་དེ་བཟུམ་སྦེ་སྡོམ་པ་གཙང་ཡིན་བན་དེ་དཀའ་ཟེར། སྡོམ་པ་དམ་ཚིག་གཙང་ཏོག་ཏོ་སྦེ་སྲུང་སྡོད་མི་གི་དགེ་སློང་ཡང་དཀའ་ལས་འདུག་སྨ་རེ་ཟེར་མས། སེར་སྣ་མེད་པའི་ཕྱུགཔོ་ཡང་དཀའ་ལས་འདུག་ཟེར་མས། སེར་སྣ་མེད་ཟ་མ་ཧུམ་འཐུང་མ་ཧུམ་སྡོད་མི་གི་ཕྱུགཔོ་ཡང་ལེ་ཤ་ར་འདུག་ཟེར་མས། དེ་ལས་བཟའ་ཚང་གི་ནང་ན་ལུ་འཐབ་རྩོད་མེད་ཕུང་ཨ་ནི་མེད་པའི་གི་དེ་ལས་ཏེ་བཟའ་ཚང་ཡང་དཀའ་ལས་འདུག་ཟེར་སླབ་མས་ལགས། དེ་ལས་ཏེ་ངོ་ལྐོག་མེདཔ་ཟེར་གདོང་ཁ་ལས་བློ་ཅིག་སླབ་རྒྱབ་ཁ་ལས་བློ་ཅིག་སླབ། ཨ་ནི་སྦེ་མ་འབད་མི་གི་མི་བློ་ཕྲང་སླབ་མི་མི་དེ་ཕོ་རྒྱས་ལཱ་ཁག་འདུག་ཟེར་མས། དེ་ལས་དེ་བཟུམ་སྦེ་བྱ་བ་ལམ་འགྲོ་ཨོ་ཏོག་ཏོ་སྦེ་འགྱོ་བའི་གི་བུ་གཞི་བུམོ་ཡང་ལཱ་ཁག་འདུག་སྨ་རེ་ཟེར། ཨ་ནི་བཟུམ་སྦེ་ཏེ་ལེ་ཤ་ཅིག་ནཱ་ལས་མར་ཁོ་གིས་ནཱ་མར་སླབ་ཨིན་པས་ལགས། ད་ཨ་ནི་བཟུམ་སྦེ་ད་ལྟོ་ཁྱོད་ཀྱིས་ང་ལུ་བློ་ཕྲང་སླབ་ས་ཟེར། ཁྱོད་ཀྱིས་རྟག་པ་གིས་ང་ཁྱོད་ལུ་ཕན་མི་ཐོགས་འོང་དོ་མནོ་དོ་ནམ་ཅིག་གི་ཚེ་ང་ཁྱོད་ལུ་མཁོ་བའི་གི་དུས་ཅིག་ཐོན་འོང་སྨ་རེ་ཟེར། ཨ་ལུ་འདི་ཚུ་མི་མཁོ་ཡ་ཟེར་མནོ་དོ་ཨ་ལུ་འདི་ཚུ་མཁོ་བའི་དུས་ཅིག་ཐོན་འོང་ཟེར་ཨ་ནི་བཟུམ་སྦེ་ནཱ་ལས་མར་ལེ་ཤ་སླབ་ཨིན་པས་ལགས། ད་ཨ་ལུ་འདི་ཚུ་མི་མཁོ་ཟེར་མནོ་དོ་མེད། ཨ་ལུ་འདི་ཚུ་མཁོ་བའི་དུས་ཅིག་ཐོན་འོང་ཟེར་ཨ་ནི་བཟུམ་སྦེ་ཁོ་གི་ལོ་རྒྱུས་ལགས། ད་དེ་ལས་སྨན་ཆུང་བུམོ་འདི་ཚུ་ཁུངས་མེད་བུམོ་འདི་ཚུ་ཁོ་གི་ཞེན་ཆགས་ཨིན་པས་ཟེར་མནོ་བསམ་བཏང་སྟེ་འོང་ཟེར་མས། སྨན་ཆུང་བུམོ་འདི་ཚུ་རང་ལུ་དགོ་པའི་དུས་ཅིག་ཐོན་ཡོད་ཟེར་མས། ནམ་ཟེར་བ་ཅིན་ཕོ་རྒྱས་གཞོནམ་འདི་ཚུ་ལུ་སྣང་བ་འཁྲུལ་མིག་ཏོ་འཁྲུལ་བའི་སྐབས་ལུ་བུམོ་གཞོནམ་འདི་ཚུ་ལུ་དགོ་ནི་གི་དུས་ཅིག་ཤར་ནི་ཡོད་ཟེར་སླབ་མས། དེ་ལས་དེ་བཟུམ་སྦེ་རྟ་འདི་ཚུ་མི་དགོ་ཟེར་མནོ་དོ་མེད། རྟ་འདི་ཚུ་མཁོ་བའི་དུས་ཅིག་ཐོན་འོང་ཟེར་མས། ནམ་ཅིག་གི་ཚེ་འགྱོ་དགོ་པའི་དུས་ཅིག་ཐོནམ་ད་ལུ་ད་ང་འདི་རྟ་ཁར་ཞོན་འགྱོ་དགོ་ཟེར་སླབ་མས་ལགས། ཨ་ནི་བཟུམ་སྦེ་ད་དེ་ལས་ཏེ་ནཱ་ལས་མར་ལེ་ཤ་ཅིག་ར་སླབ་མས་ལགས། ཁོ་གིས་མོ་ལུ་གོ་བརྡ་སྤྲོདཔ་ཨིན་པས། དེ་ལས་ཏེ་དྲུང་འཚོ་འདི་ཚུ་མི་མཁོ་ཟེར་མནོ་དོ་མེད། དགོ་པའི་དུས་ཅིག་ཐོན་འོང་ཟེར་མས། ནམ་ཅིག་གི་ཚེ་ན་ཡི་ཚེ། དེ་ལས་ང་བཅས་ར་བཟུམ་ཅིག་འབད་བ་ཅིན་ཏེ་སྒོམ་ཆེན་སྔགས་པ་མཐུ་རྐྱབ་མི་འདི་ཚུ་མི་དགོ་ཟེར་མནོ་དོ་མེད། འདྲེ་དང་གདོན་གྱིས་གནོད་པའི་གི་སྐབས་སུ་ལུ་ཁོང་ཡང་དེ་ལས་དགོ་པའི་གི་དུས་ཅིག་ཤར་ནི་ཡོད་སྨ་རེ་ཟེར། ད་ཨ་ནི་བཟུམ་སྦེ་ཆོས་ཟེར་མི་འདི་ཚུ་མི་དགོ་ཟེར་མནོ་དོ་མེད། ཆོས་ཟེར་མི་འདི་དགོ་སྨ་རེ། ནམ་ཅིག་གི་ཚེ་ཤི་ཡི་ཚེ་ཨིན་ཟེར་ཨ་ནི་བཟུམ་སྦེ། དེ་ལས་ཏེ་ཨ་ནི་བཟུམ་སྦེ་དཔེ་ལེ་ཤ་བཞག་ཞིནམ་ལས་བདུད་ཀླུ་བཙན་གིས་ང་བློན་པོ་འདི་ཁྱོད་ཀྱིས་མི་མཁོ་ཟེར་མནོ་དོ་མེད། ང་བློན་པོ་འདི་མཁོ་དྲགས་ཨིན་སྨ་རེ་ཟེར་མས། བདུད་ཀླུ་བཙན་ཤི་རནམ་ད་ལུ་ང་བློན་པོ་འདི་དེ་ལས་ཏེ་མཁོ་དྲགས་ཨིན་ཟེར། བདུད་ཀླུ་བཙན་གྱི་སྒོ་ཁ་ལུ་བློན་པོ་ང་མེད་ཐབས་མེདཔ་ཅིག་ཨིན་སྨ་རེ་ཟེར། ང་གིས་སླབ་མི་འདི་ཁྱོད་ཀྱིས་ཧ་གོ་ཡི་ག་ཟེར། དོན་དག་གོ་ཡི་ག་ཉན་དོ་ག་ཟེར། བདུད་ཀྱི་བུམོ་ཁྲི་སྒོ་ཅན་མི་འབག་བཞག་མི་གི་ཁྱོད་ཟེར། ཁྱོད་ཀྱིས་མནོ་བསམ་བཏང་ཐངས་འདི་འཛོལ་དོ་སྨ་རེ་ཟེར་སླབ་མས་ལགས། ང་གིས་ཁྱོད་ལུ་ལེགས་ཤོམ་སྦེ་བཤད་སླབ་གེ་ནཱ་ཉན་ཟེར་སླབ་མས། ཁྱོད་ཀྱིས་བདུད་ཀླུ་བཙན་འདི་སེམས་ཁ་ལུ་མི་སྡོད་པར་བདུད་ཀླུ་བཙན་འདི་དང་གཅིག་ཁར་ལུ་སྡོད་ནི་མནོ་བསམ་མི་བཏང་པར་གེ་སར་རྒྱལཔོ་གི་དང་གཅིག་ཁར་སྡོད། གེ་སར་རྒྱལཔོ་གི་ཨམ་སྲུ་འབད་ནི་གི་མནོ་བསམ་བཏང་སྡོདཔ་མས་ཟེར་སླབ་མས། དེ་ཁྱོད་དགོད་བྲ་ཟེར་སླབ་མས། འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར་སླབ་ནི་མས། དཔོན་གནམ་མེད་ས་མེད་བཀའ་བཙན་མི་འདི་མི་དགའ་ཟེར། འཇམ་ཏོང་ཏོ་སྦེ་རང་ལུ་འབད་མི་འདི་དགའ་ཟེར། ཨ་ནི་རང་ལུ་གནམ་མེད་ས་མེད་ཡར་ལས་མར་བཀའ་བཙན་དྲགས་ཇི་དྲགས་སྦེ་སྡོད་མི་འདི་ག་གིས་མི་དགའ། རང་ལུ་འཇམ་ཏོང་ཏོ་སྦེ་ཨ་ནི་སྦེ་དགའ་ཟེར་མནོ་སྡོད་མས་ཟེར་མས། ཨ་ནི་ལེགས་ཤོམ་མེན་ཟེར་མས། ཨ་ནི་གི་ལང་ཤོར་ཐལ་ཏེ་གི་སྦེ་དེ་ལས་འདི་ག་གིས་རྩིས་ལྟ་བཏང་མི་མེད། རང་ག་དགའཝ་སྦེ་ང་ལས་ཡུདཔ་ཅིག་ཁ་ལས་སེམས་ལང་ཤོར་ཐལ་ཏེ་གི་སྦེ་ཚུ་གི་སེམས་ལང་ཤོར་ཐལ་འགྱོཝ་ཨིན་ཟེར། ཨ་ནི་འདི་ལེགས་ཤོམ་མེན་སྨ་རེ་ཟེར། རང་ལུ་རྩིས་ལྟ་བཏང་སྡོད་མི་འདི་ར་དགའ་ཟེར། དེ་ལས་འདི་དེ་ར་མ་ཚད་བཞེས་སྒོ་ཟས་ཞིམ་ཏོག་ཏོ་འདི་དང་བཞེས་སྒོ་མང་གནམ་མེད་ས་མེད་མང་དྲགས་ཡོད་མི་གཉིས་འདི་འབདཝ་ད་ལུ་མང་དྲགས་ཡོད་མི་འདི་ལུ་གདམ་ཁ་རྐྱབ་སྡོད་མས་ཟེར་མས། མངམ་འདི་བ་འདི་རང་གི་ཁ་ཞིམ་མི་འདི་ཨ་ཙི་ཙི་མེད་རུང་དེ་ར་དགའ་སྨ་རེ་ཟེར་སླབ་མས་ལགས། དེ་ལས་འདི་ཆ་རོགས་འདི་མཛེས་ཏོག་ཏོ་ཅིག་འཇའ་རིསམོ་ཅིག་ཡོད་པ་ཅིན་དེ་ལས་ཨ་ནི་འདི་ལུ་མི་དགའ། ཨ་ནི་ལུ་དགའཝ་སྦེ་བརྩི་ནི་མི་འོང་ཟེར་མས། ཆ་རོགས་འདི་བཟང་དྲགས་འདི་ལེགས་ཤོམ་སྦེ་བརྩི་དགོ་ཟེར་མས། ཆ་རོགས་ཕྱི་ངོ་རིས་ཡོད་མི་འདི་མི་དགའ་ཟེར་མས། དེ་བ་འདི་ནང་ན་གི་བསམ་པ་བཟང་མི་འདི་ཨ་ནི་དགའ་སྨ་རེ་ཟེར་ཨ་ནི་སྦེ་སླབ་ཨིན་པས། དེ་ལས་འདི་ཡུན་རིངམོ་སྦེ་གཅིག་ཁར་སྡོད་དགོ་ཟེར་མས། གཉེན་གྲོགས་ཟེར་མི་འདི། དེ་ལས་འདི་ཕྱི་གི་ངོ་རིས་ཟེར་མི་འདི་ཡལ་འགྱོ་ནི་ཡོད་ཟེར་མས། ལོ་རྒས་པའི་སྒང་ལས། དེ་འབདཝ་ད་ལུ་ནང་པ་ནང་གི་བསམ་པ་བཟང་དྲགས་ཡོད་མི་འདི་ཚར་གཅིག་ཚར་གཅིག་བསམ་པ་བཟང་དྲགས་ཚར་གཅིག་ཚར་གཅིག་བཟང་དྲགས་འགྱོ་ནི་འདི་གིས་ཡུན་རིངམོ་སྦེ་གཉེན་གྲོགས་འདི་ཚུ་ཡུན་རིངམོ་སྦེ་གཅིག་ཁར་སྡོད་དགོཔ་ད་ལུ་ད་ཨ་ནི་ཆ་རོགས་འདི་ཕྱི་ངོ་རིས་འཇའ་རིསམོ་འདི་བ་འདི་ནང་གི་བསམ་པ་ལེགས་ཤོམ་འདི་ར་དྲག་སྨ་རེ་ཟེར་མས། ཨ་ནི་བཟུམ་གྱི་དཔེ་འདི་འཇིག་རྟེན་ནང་ལུ་སླབ་ནི་ཡོད། ཏེ་དཔེ་འདི་ཏེ་བདེན་ར་བདེན་ཟེར། མི་བདེན་མས་ག་ཟེར་མས། མི་འབག་བཞག་མི་ཁྱོད་ཚར་ཅིག་ནཱ་ལྷོད་མནོ་བསམ་བཏང་ད་ཤིག་ཟེར། ཁྱོད་ཀྱི་རྐང་ཐག་རྐང་པའི་གི་ཐགཔ་རང་གི་རྐང་པ་བཏགས་པའི་ཐགཔ་འདི་རོགས་ཀྱི་ལག་པར་སྤྲོད་བཞག་སྦེ་དེ་ལས་ཁྱོད་ཀྱིས་བྱོག་འགྱོ་ནི་གི་མནོ་བསམ་བཏངམ་ཨིན་པས་ཟེར་སླབ་མས། འདི་སྟབས་མི་བདེ་འོང་སྨ་རེ་ཟེར། ལཱ་ཁག་ཅིག་འོང་ཟེར་སླབ་མས། དེ་ལས་འདི་ར་མ་ཚད་ད་ཏེ་བློན་པོ་ག་ཟེར་ཕྱི་ཉིན་འདི་གིས་མོ་ལུ་ཚོགས་བརྡ་བཏང་མི་དོ་རུང་རོ་ཁྱི་འདི་གིས་རྒྱུ་མ་གཡུག་སྟེ་གི་སྦེ་སྟག་གི་གདོང་ཁ་ལུ་འགྱོ་ས་ཅི་རུང་ར་སྟག་འདི་གིས་ཆགས་པ་སྐྱེ་མི་བཏུབ་ཟེར་མས། རོ་ཁྱི་སྟག་འདི་ཟ་ནི་ཟེར་ར་མནོ་བསམ་བཏང་སྟེ་འོང་ཟེར་མས། རོ་ཁྱི་འདི་གིས་རོ་ཁྱི་མོ་འདི་གིས་སྟག་གི་རྒྱུ་མ་གཡུག་འགྱོ་ས་ཅི་རུང་ར་སྟག་འདི་གིས་དེ་ལས་ཏེ་ཆགས་པའི་མནོ་བསམ་མི་བཏང་ཟེར་མས། ཟ་ནི་གི་མནོ་བསམ་ར་བཏངམ་ཨིན་སྨ་རེ་ཟེར་ཨིན་མས་ལགས། དེ་བཟུམ་སྦེ་ཡི་དྭགས་འདི་ཚུ་ཁ་སྐོམ་ཆུ་འཐུང་དགོ་པའི་མནོ་ས་ཅི་རུང་ར་བདུད་རྩི་འདི་ཐོབ་པའི་གི་མནོ་བསམ་བཏང་ར་མི་དགོ་སྨ་རེ་ཟེར་སླབ་མས་ལགས། ནང་ན་ལས་སྐོམ་ཚི་ལང་སྡོད་ནི་ར་ཨིན་ཟེར་ལགས། ད་ཨ་ནི་བཟུམ་སྦེ་ནཱ་ལས་མར་ལེ་ཤ་འདུག་ལགས། དོ་རུང་རིན་ཆེན་གསེར་འདི་དང་ར་གཉིས་འདི་འདྲན་འདྲ་མེན་སྨ་རེ་ཟེར་སླབ་མས། རིན་ཆེན་གསེར་འདི་དང་ར་གཉིས་འདི་དོ་མཉམ་མེན་ཟེར་མས། གསེར་ཅོག་ར་གཅིག་སྦེ་མཐོང་ས་ཅི་རུང་ར། ཨ་ནི་བཟུམ་སྦེ་འཛམ་གླིང་བསྟན་པའི་གི་སྲོག་ཤིང་གེ་སར་རྒྱལཔོ་ཟེར་མི་འདི་ག་ར་སྤྱི་དབང་གི་མགོན་སྐྱབས་ཨིན་ཟེར་མས། ཨ་ནི་མ་གཏོགས་ཅིག་ལུ་ཁྱོད་བུམོ་ཁྱོད་རྐྱངམ་གཅིག་གིས་ཨ་རོགས་དགའ་རོགས་སྦེ་བུམོ་ཁྱོད་རྐྱངམ་གཅིག་གིས་ཚེ་རོགས་བརྟེན་རོགས་སྦེ་སྡོད་ནི་གི་རང་དབང་མེད་སྨ་རེ་ཟེར། ཨ་ནི་ང་ལྟཝ་ད་ལུ་ཁྱོད་ཀྱི་སེམས་འདི་འཁྲུལ་དོ་བཟུམ་ཅིག་ཁྱོད་ཀྱི་སེམས་འདི་མནོ་བསམ་བཏང་ཐངས་འདི་འཁྲུལ་འཁྲུལ་སྦེ་འགྱོཝ་མེན་ན་མནོཝ་ཅིག་འདུག་སྨ་རེ། ཁྱོད་ལེགས་ཤོམ་སྦེ་མནོ་བསམ་བཏང་ད་ཤིག་ཟེར། ལེགས་ཤོམ་སྦེ་མནོ་བསམ་བཏང་། རང་གི་བྱ་བ་ལམ་འགྲོ་འདི་ཚུ་མ་འགྱོ་བ་ཅིན་ལྟ་མ་གཅིག་གིས་གཉིས་འཚོལ་ནི་འདི་འབད་བ་ཅིན་བུམོ་གཅིག་གིས་རྨགཔ་གཉིས་འཚོལ་ནི་རྨགཔ་གཅིག་གིས་ཨམ་གཉིས་འཚོལ་ནི་འདི་ཨ་ནི་མཐའ་མ་མཇུག་ལུ་གཅིག་གིས་གཅིག་ལུ་བདག་དབང་འབད་གཅིག་གིས་གཅིག་ལུ་གནོདཔ་བཀལ་ནི་གི་དོགས་པ་ཡོད་སྨ་རེ་ཟེར་སླབ་མས་ལགས། དེ་བཟུམ་སྦེ་མནའམ་འདི་ཚུ་སྐྱིད་ཏོང་ཏོ་སྦེ་ཨ་ནི་རང་གི་རོགས་ཀྱི་ཁྱིམ་ནང་ལུ་རྨགཔ་གི་ཁྱིམ་ནང་སྡོདཔ་ད་ལུ་སྡོད་ས་མ་ཆགས་པ་ཅིན་མཐའ་མ་མནའམ་ཁྱིམ་ནང་ལས་བཏོན་ཏེ་གི་སྦེ་སྤྱང་འཁྱམས་འགྱོ་དགོ་པའི་གི་དུས་ཚོད་ཤར་ནི་ཡོད་སྨ་རེ་ཟེར། དེ་བཟུམ་སྦེ་རང་གི་བརྟེན་རོགས་རང་གི་ཚེ་རོགས་འདི་སྟབས་མ་བདེ་དེ་ལས་དོགས་ས་ཚུད་པའི་གི་སྐབས་སུ་ལུ་ཨ་ནི་ལུ་ཆ་རོགས་འབད་ནི་དང་མནོ་བསམ་བཏང་ནི་འདི་ཚུ་བཞག་སྟེ་གི་སྦེ་དེ་ལས་ཏེ་ཕྱི་ཁ་གི་དགྲ་ནང་ན་བཙུགས། དེ་ལས་ཏེ་ཕྱི་ཁ་གི་དགྲ་གི་མནོ་བསམ་བཏང་འདི་ཚུ་འབག་བཞག། འདི་ཚུ་ལུ་ཆ་རོགས་འབད་མི་འདི་ཨ་ནི་ཨམ་སྲུ་མ་རབས་བློ་ཆུང་ཀུ་གི་སྤྱོད་པ་ཨིན་སྨ་རེ་ཟེར། ཨ་ནི་བཟུམ་འབད་ནི་མི་འོང་ཟེར། ཕོ་བྲང་བདུད་ཀླུ་བཙན་རྒྱལ་པོ་ལུ་དེ་ལས་ཏེ་ང་གིས་འདི་ཕྲང་སྟེ་ར་སླབ་ནི་ཨིན་སྨ་རེ་ཟེར། ཁྱོད་ཀྱི་ནང་ལུ་གེ་སར་རྒྱལཔོ་འདི་ཨ་ནི་སྦེ་འབག་བཞགཔ་ཨིན་པས་ཟེར། ད་བདུད་ཀླུ་བཙན་འདི་ལུ་ང་གིས་ཧ་གོ་མི་གི་གཏམ་འདི་བརྡ་འཕྲོད་ཏོག་ཏོ་སྦེ་མ་བསྟན་པ་ཅིན་ཚེ་འདི་བ་འདི་ཚེ་ཕྱི་མ་ལུ་གནམ་མེད་ས་མེད་ཐག་རིང་དྲགས་ཨིན་ཟེར། ད་ལྟོ་གི་དཔོན་འདི་ཚུ་བ་འདི་ཚེ་ཕྱི་མ་གི་ཆོས་ཀྱི་རྒྱལཔོ་གཤིན་རྗེ་ཆོས་རྒྱལ་འདི་ཁྲིམས་ཁར་གནམ་མེད་ས་མེད་ཁྲིམས་དམ་དྲགས་ཁྲིམས་ཚ་དྲགས་ཨིན་ཟེར། ཨ་ནི་འབད་ནི་འདི་གིས་ང་འདི་ཤོབ་རྩ་དང་སྤུ་ལས་ར་རྐྱབ་མི་ཚུགས་ཟེར། ད་སངས་རྒྱས་ཀྱིས་གསུངས་མི་ཨིན་མས་ཟེར་མས། ཁོ་གིས་མི་1000 བསད་པའི་གི་སྡིག་པ་འདི་བ་འདི་མནའ་ལེན་ཐེངས་གཅིག་ལེན་ཞིནམ་ཨ་ནི་མནའ་འདི་ལས་འགལ་བའི་གི་སྡིག་པ་འདི་སྡུག་དྲགས་ཨིན་ཟེར། ཨ་ནི་སྦེ་དེ་གི་མནའ་ལས་འགལ་བའི་གི་སྡིག་པ་འདི་བསྐལ་པ་ལས་བསྐལ་པ་ཁ་ཚིག་ལས་འགལ་བའི་སྡིག་པ་འདི་དམ་བཅའ་ལས་འགལ་བའི་སྡིག་པ་འདི་བསྐལ་པ་ནས་བསྐལ་པའི་བར་ལུ་ཏེ་ཐར་མི་ཚུགས་ཟེར་ཨ་ནི་སྦེ་གསུངས་ཡི་ཟེར། དེ་འབད་ནི་འདི་གིས་ང་མི་ཚེ་སྟོང་ལོག་ཨིན་པས་ཟེར། ང་བདུད་ཀླུ་བཙན་རྒྱལཔོ་དང་ང་མནའ་བཟའ་ཚང་ཨིན། ཁོ་གིས་ང་ལུ་བློ་གཏད་ཧིང་གཏད་ཡོད། ང་གིས་ཁོ་ལུ་བློ་གཏད་ཧིང་གཏད་ཡོད། ང་ཨ་ནི་ཁྱོད་ཀྱིས་འབད་མི་གི་འབད་བཞག་འདི་ཚུ་ང་ཆ་ཚང་སྦེ་བདུད་ཀླུ་བཙན་རྒྱལཔོ་འདི་འོངམ་ད་ལུ་མ་འཁྲུལ་འཁྲུལ་མ་གོ་གོ་སྦེ་སླབ་ནི་ཨིན་སྨ་རེ་ཟེར། ང་གིས་སླབ་མི་གི་གླུ་འདི་གི་གོ་བ་འདི་ཁྱོད་ཀྱིས་གོ་གོཝ་བཟུམ་ཅིག་འབད་བ་ཅིན་ཁྱོད་ཀྱི་སེམས་ཁར་བཞག། མ་གོཝ་བཟུམ་ཅིག་འབད་བ་ཅིན་གླུ་འདི་ལུ་བསྐྱར་ལེན་མེད་ཟེར། ཡང་བསྐྱར་ལེན་པའི་གི་སྲོལ་མེད། ཁྱོད་ཕུང་མོ་ཡིད་ལ་དེ་འདྲ་ཤོག་ཟེར། ཁྱོད་ང་བཅས་བཟུམ་ཅིག་འབད་བ་ཅིན་ཨ་ནི་ཕུང་ཐོད་ཟེར། ཨམ་སྲུ་ཕུང་ཐོད་ཁྱོད་ཀྱི་སེམས་ཁ་ལུ་ཨ་ནི་ཕུང་བཟོ་མི་ཁྱོད་ཀྱི་སེམས་ཁ་ལུ་ཨ་ནི་བཞག་སྨ་རེ་ཟེར། ཨ་ནི་སྦེ་གླུ་འདི་བཏང་ཡི་ཟེར་ཨིན་པས་ལགས། ཨ་ནི་སྦེ་ཁོང་གཉིས་གླུ་ཁོ་གིས་ཕར་སླབ་མོ་གིས་ཚུར་སླབ་སྟེ་གི་སྦེ་ཨ་ནི་སྦེ་གླུ་འདི་རྫོགསཔ་ཅིག་ཨ་ནི་སྦེ་སྡོད་པའི་བར་ན་ཁོ་ལུ་དེ་ལས་ཏེ་མེ་བཟའ་འདི་གིས་གེ་སར་རྒྱལཔོ་ལུ་ལོ་རྒྱུས་གཞན་ག་ནི་དྲི་ལོང་མ་བྱུང་། གེ་སར་རྒྱལཔོ་དེ་ལས་ཚུར་མེ་བཟའ་ལུ་ག་ནི་སླབ་ལོང་མེད་པར་ཁོང་ར་ཆ་ཁྱབ་གཅིག་གིས་གཅིག་གི་བར་ན་ཁོ་ལུ་གཏམ་དྲི་ལོང་བཅད་ལོང་ག་ནི་མེད་པར་བློན་པོ་ག་དར་ཆིངས་ཉིན་འདི་གིས་མེ་བཟའ་འབུམ་སྐྱིད་ལུ་གླུ་འདི་བཏང་ཚོགས་བརྡ་བཏང་ཨ་ནི་བཟུམ་གྱི་ལོ་རྒྱུས་འདི་བཤད་སླབ་སྡོད་པའི་བར་ན་ཁོ་ལུ་འདི་ཕོ་བྲང་ཀླུ་བཙན་རྒྱལཔོ་འདི་ང་བཅས་བཟུམ་ཅིག་འབད་བ་ཅིན་ཏེ་རྫ་རོང་ནང་ལུ་ཆརཔ་རྐྱབ་དོ་བཟུམ་ས་སྨུག་སྤུབ་སྤུབ་བཟུམ་དེ་ལས་ཏེ་གནམ་མེད་ས་མེད་འཇིགས་པའི་ཆས་དང་བཅས་པ་སྦེ་གནམ་དུང་དུ་འདྲོག་སི་སི་གནམ་དྭངས་དྭངས་སྦེ་གནམ་ཕྱི་རུ་ས་སྨུག་གིས་སྤུབ་སྤུབ་བཟུམ་སྦེ་ད་གནམ་རླུང་གིས་དཀྲོག་དོ་བཟུམ་ཟེར། དེ་ལས་ཏེ་གནམ་ཕྱི་རུ་ ཕྱི་རོལ་ལུ་དེ་ལས་ག་ཅི་ལོ་ང་བཅས་བཟུམ་ཅིག་འབད་བ་ཅིན་དུ་པ་བཏང་དོ་བཟུམ་ཟེར། ཨ་ནི་བཟུམ་སྦེ་འཇིགས་པའི་གི་ཆས་མ་འདྲཝ་དང་བཅས་པའི་གི་ཐོག་ལས་སྦེ་འབད་ཞིནམ་དུས་ཡུན་ཐུང་ཅིག་གི་ནང་ན་ལུ་ད་ཨ་ནི་འདི་བདུད་འདི་མར་ཁོ་ར་གི་ཕོ་བྲང་གི་སྒོ་ཁ་ལུ་ཁོ་ར་གི་བདུད་ཀྱི་རྟ་འདི་ཁར་ཆིབས་སྦེ་འབད་ཞིནམ་ད་ཨ་ནཱ་ལུ་བྱུང་བ་ཨིན་ཟེར་ཨིན་མས་ལགས། མཐོང་ཡི་ཟེར་མས། དེ་ལས་ཏེ་མེ་བཟའ་འདི་དང་བློན་པོ་ག་དར་ཆིངས་ཡིག་གཉིས་འདི་ག་ཅི་འབད་ནི་ཨིན་ན་གུ་ཅི་འབད་ནི་ཨིན་ན་མ་ཤེས་པར་འདྲོག་པའི་ཤུགས་ཀྱིས་སྦེ་གཅིག་གིས་ཧེ་མ་གཅིག་ཁ་ཐོག་རྐྱབ། མར་ཁོ་གིས་དེ་ལས་ཏེ་འཆང་བར་འགྱོ་ཡི་ཟེར་འབདཝ་ད་ལུ་ཁོང་ར་གཉིས་འདྲན་འདྲ་སྦེ་མར་དེ་ལས་ཏེ་བདུད་ཀྱི་དེ་ལས་ཏེ་བདུད་ཀླུ་བཙན་འདི་གི་གདོང་ཁ་ལུ་དེ་ལས་ཏེ་མར་ལྷོད་ཅི་ཟེར་ཨིན་མས་ལགས། མར་ལྷོད་དེ་ཏེ་འདྲོག་པའི་ཤུགས་ཀྱིས་སྦེ་ད་གུས་ཞབས་ཚད་མེདཔ་ཅིག་གི་ཐོག་ལས་སྦེ་ཏེ་བདུད་ཀྱི་རྟ་འདི་གི་ཆིབས་རྟ་ཁ་ལས་བཤེད། དེ་ལས་ཏེ་སྲབ་མདའ་འདི་ཚུ་བཟུང་སྦེ་དེ་ལས་ཏེ་ང་བཅས་ར་བཟུམ་ཅིག་འབད་བ་ཅིན་བྱུང་བ་ཨིན་ག་ཟེར། སྐུ་འོ་མ་བརྒྱལ་ག་ཟེར། ག་དེ་སྦེ་ཕྱག་ལཱ་འདི་ཚུ་ག་དེ་སྦེ་འགྱོ་ཡི་ཟེར། ད་ཨ་ནི་བཟུམ་གྱི་ལོ་རྒྱུས་འདི་ཚུ་ཁམས་བདེ་ཧིང་གི་འདི་ཚུ་གི་སྐོར་ལས་ཞུཝ་ད་ལུ་ཏེ་བདུད་ཀླུ་བཙན་འདི་གིས་གཏམ་ལོ་རྒྱུས་ཚིག་དེ་ཅིག་ར་སླབ་མ་བཏུབ་པར་ལན་ཕུད་དེ་ཅིག་ར་བུང་དགའ་མི་གི་ཚུལ་གྱིས་སྦེ་འུ་སྡུག་པའི་གི་ཚུལ་གྱིས་སྦེ་ང་བཅས་རྫོང་ཁ་ནང་བཟུམ་འབད་བ་ཅིན་ཧུཤ་ཟེར་སླབ་སྟེ་འདུག་མེན་ན་ལགས། ཨ་ནི་བཟུམ་སྦེ་ག་ནི་སླབ་མ་བཏུབ་པར་དེ་ལས་ཨ་ནི་སྦེ་ཡུན་ཐུང་ཅིག་ཨ་ནི་སྦེ་སྡོད་ཡི་ཟེར་ཨིན་པས་ལགས། དེ་ལས་ཏེ་ནཱ་ལས་རིམ་པ་བཞིན་དུ་ལོག་ཚིག་དེ་ཅིག་ར་སླབ་མ་བཏུབ་པར་ཏེ་ཕོ་བྲང་གི་ནང་ན་ལུ་ཕྲང་ཕྲང་ས་ར་བྱོན་ཡི་ཟེར་མས། དེ་ལས་ཁོང་ཧེང་སྐལ་ར་འདྲོག་ཅི་ཟེར་མས། ཏེ་ག་ཅི་ལོ་བློན་པོ་ག་དར་ཆིངས་ཡིག་འདི་དང་མེ་བཟའ་འབུམ་སྐྱིད་གཉིས་འདི། དེ་ལས་ཏེ་བདུད་འདི་ཡར་ཕོ་བྲང་ནང་བྱོན་སོངམ་ད་ལུ་རྟ་འདི་ད་ཨ་ནི་བདུད་ཀྱི་རྟ་བདུད་རྟ་ནག་པོ་ཧོབ་ཆེན་ཟེར་སླབ་མས། རྟ་འདི་གི་མིང་འདི་ལགས། ད་ཨ་ནི་འདི་སྟ་རི་ནང་ལུ་བཙུགས་དགོ་མས། ཏེ་བདུད་ཀྱི་རྟ་འདི་ད་ཨ་ནི་བདུད་རྟ་ནག་པོ་ཧོབ་ཆེན་ཟེར་མི་འདི་སྟ་རི་ནང་ལུ་ད་ཨ་རྟག་ཁོ་རའི་རྟ་བཞག་སའི་གི་རྟ་འདི་ནང་འཁྱིད་འགྱོཝ་ད་ལུ་རྟ་འདི་གིས་རྩ་དང་སྤུ་ལས་ཕར་ད་འཛུལ་མ་བཏུབ་པར་དེ་ལས་ཏེ་ལགཔ་གིས་སྟོབས་བྲལ་ཏེ་གི་སྦེ་རྣམ་རྟོག་ལང་སི་སི་གི་རྣམ་འགྱུར་ཚད་མེདཔ་ཅིག་ཨ་ནི་སྦེ་སྟོན་ཏེ་ད་ཡི་ཟེར་ཨིན་པས་ལགས། དེ་ལས་དེ་ལས་བདུད་ཀླུ་བཙན་འདི་གིས་དོགས་པ་ཟ་ཅི་ཟེར་ཨིན་པས་ལགས། བདུད་ཀླུ་བཙན་འདི་ཁ་མར་ད་ལོག་སྦེ་ཞིནམ་འཇིགས་པའི་ཆས་དང་བཅས་པ་སྦེ་འདྲོག་སི་སི་སྦེ་ཨ་ཧོ་ཧོ་ཟེར་སླབ་ཨིན་ཟེར་མས། བདུད་ཀླུ་བཙན་འདི་གིས་ག་ཅི་སླབ་འོང་ནི་མས། ད་ཨ་ཧོ་ཧོ་ཟེར་སྦེ་ཞིནམ་ཏེ་ལོག་མར་ད་ལོག་སྦེ་ཞིནམ་ཏེ་བདུད་ཀྱི་ཀླུ་ཤ་ཟ་རྔམ་ཆེན་ཁྲག་འཐུང་ཟེར་མི་གི་ཨ་ནི་ལུ་དྲངས་ཞིནམ་སྦེ་ཏེ་བདུད་ཀླུ་བཙན་འདི་གིས་གླུ་ཅིག་དེ་སྦེ་བཏང་ཡི་ཟེར་ཨིན་པས་ལགས། ད་བཙན་འདི་གིས་ཏེ་གླུ་ཅིག་བཏང་སྟེ་སྦེ་ཏེ་བཞག་ཡི་སྨོ་ལགས། ད་ནི་ཏེ་བདུད་ཀྱི་རྟ་འདི་གིས་དེ་ལས་ཁོ་རའི་གི་ས་གོ་ནང་འཛུལ་མ་བཏུབ་པར་ཏེ་གནམ་མེད་ས་མེད་རྡོབ་སྟེ་སྐད་ཟེར་བ་ཅིག་རྐྱབ། རྣམ་རྟོག་ལང་སི་སི་སྦེ་ད་ཨ་ནི་སྦེ་ཕར་འཛུལ་མ་བཏུབ་པར་ཁོ་རའི་གི་ཨ་རྟག་སྡོད་ས་ནང་འཛུལ་མ་བཏུབ་པར་དེ་ལས་ཏེ་སྡོདཔ་ད་ལུ་ད་ཨ་ནི་ནང་ལུ་གེ་སར་གྱི་ཆིབས་རྟ་འདི་ཡོདཔ་ཏེ་སྨོ་ཤིག། ད་ཨ་ནི་ཏེ་རྟ་འདི་ཚུ་གིས་ཤེས་ནི་འདི་གིས་ད་ཨ་ནི་སྦེ་འཛུལ་མ་བཏུབ་པར་སྡོདཔ་ད་ལུ་དེ་ལས་ཏེ་བདུད་ཀླུ་བཙན་འདི་ཧ་ལས་ཏེ་གི་སྦེ་ཝའི་ཟེར་ནུག། ཨ་ཧོ་ཧོ་ཟེར་ཏེ་ཁ་ཙ་ཞུ་ཡི་སྨོ། ཨ་ནི་བཟུམ་གྱི་སྐད་མས། བདུད་འདྲོག་སི་སི་སྦེ་སླབ་སྦེ་ཁ་མར་ད་ལོག་སྦེ་ཞིནམ་དེ་ལས་གླུ་འདི་དེ་སྦེ་བཏང་ཡི་ཟེར་ཨིན་པས་ལགས། གླུ་ཨ་ལ་ཐ་ལ་ཐ་ལ་རེད་ཟེར། ད་ཐ་ལ་ལ་མོ་ལ་ལ་ལ་རེད་ཟེར། ང་ངོ་མ་ཤེས་པ་ཅིན་ཕོ་བྲང་ཀླུ་བཙན་རྒྱལ་པོ་ཟེར་མི་འདི་ཨིན་ཟེར། ཚུར་ཉན་ཟེར། བདུད་མེ་བཟའ་འབུམ་སྐྱིད་དང་དེ་ལས་བློན་པོ་ག་དར་ཆིངས་ཡིག་ཁྱེད་གཉིས་ནཱ་ལུ་ཉན་ཟེར། ལྷོ་འཛམ་བུ་གླིང་གི་ས་ཆ་ནང་ལུ་བདུད་ཐར་པ་ནག་པོ་ཟེར་མ་ཏྲ་རུ་ཏྲ་ཟེར་མི་འདི་གིས་གཅིག། ས་འོག་ལུ་ཡོད་པའི་གཤིན་རྗེ་ཆོས་ཀྱི་རྒྱལཔོ་ཟེར་མི་འདི་གིས་གཉིས། ནཱ་བྱང་ལུ་བདུད་ཀླུ་བཙན་ཨ་ནི་ང་ཨ་ནི་ཕོ་འདི་གསུམ་གྱི་ལས་དཔའ་རྩལ་ཆེཝ། ཨ་ནི་གསུམ་འོག་འདྲོག། ཨ་ནི་གསུམ་ལུ་འགྲན་ཟླ་འབད་ཚུགས་མི་གི་ག་ཡང་མེད་ཟེར། ཨ་ནི་ད་ལྟོ་ཚུན་ཚོད་ནང་འཁོད་ལུ་ད་ཨ་ནི་སྦེ་མནོ་བསམ་བཏང་སྡོད་སྡོདཔ་ཨིན་ཟེར། ཉིནམ་ད་རིས་འབདཝ་ད་འབད་བ་ཅིན་དེ་སྦེ་མེན་པས་ཟེར། ད་ཉིནམ་ད་རིས་འབདཝ་ད་དེ་བ་ལྷག་པའི་གི་ས་འོག་གི་གཤིན་རྗེ་ཆོས་ཀྱི་རྒྱལཔོ་བྱང་གི་བདུད་ཀླུ་བཙན་བདུད་པོ་མ་ཏྲཾ་རུ་ཏྲ་འོག་གི་ལྷག་པའི་གི་དེ་ལས་མི་ཡོད་དོ་བཟུམ་སྦེ་ཚོར་ཡི་ཟེར་སླབ་མས་ལགས། དེ་བཟུམ་སྦེ་ནམ་མཁའ་ལས་འཕུར་ཡི་གི་བྱ་ཁྱུང་འདི་གིས་གཅིག། བར་སྣང་ལས་སྦེ་འཕུར་ཡི་གི་ཀེའུ་སི་རླུང་ཟེར་རླུང་མ་འདི་གིས་གཉིས། དེ་ལས་ངེ་གི་བདུད་ཀྱི་རྟ་དེ་ལས་ཏེ་ནག་པོ་ཧོབ་ཆེན་ཟེར། ཨ་ནི་གསུམ་གྱི་ཡན་ཆད་ལུ་ཏེ་འགྱོ་ལྷོད་པ་ཨ་ནི་གསུམ་ལུ་ལྟག་ལས་ག་ཡང་མི་འོང་ཟེར་མནོ་བསམ་བཏང་སྡོད་སྡོདཔ་ཨིན་ཟེར་ལགས། ང་ད་རེས་ཚུན་ཚོད་ནང་འཁོད་ལུ་བྱ་ཁྱུང་འདི་གིས་གནམ་མེད་ས་མེད་ཤུགས་སྦེ་འཕུར་ཚུགས་དོ་མས་ནམ་མཁའ་ལས་མར། ཏེ་རླུང་འདི་ཏེ་ལོག་ཅི་ར་སླབ་མི་དགོ་པས་སྨོ་ལགས། ཨ་ནི་བཟུམ་སྦེ་ཏེ་བདུད་ཀླུ་བཙན་ཁོ་གི་རྟ་འདི་གནམ་མེད་ས་མེད་མགྱོགས་དྲགས་ཡོད་པའི་ལོ་རྒྱུས་མས། ཨ་ནི་གསུམ་འོག་གི་མགྱོགས་དྲགས་ཡོད་པའི་གི་ང་ས་སྟེང་འདི་ནང་ལུ་མེད་ཟེར་མནོ་བསམ་བཏང་སྡོད་སྡོདཔ་ཨིན་ཟེར་ཨིན་མས་ལགས། ད་ད་རེས་ཀྱི་དུས་ཀྱི་མཐའ་མ་སྲོག་འདི་གསོད། དེ་བ་མགྱོགསཔ་གི་ལེ་ཤ་ར་འདུག་ཟེར་ཨིན་མས་ལགས། ཏེ་ག་དེ་སྦེ་སྨོ་ཟེརཝ་ད་ལུ་ད་ཁོ་ཡང་ཤི་ནི་གི་ཏེ་འཆི་ལྟས་ལྟས་ལེ་ཤ་སྟོན་དོ་མས་ཏེ། ང་ད་སྲིད་དྲོ་པ་ནཱ་ལས་ཕར་སྦེ་ལམ་ཁར་སོང་ཡི་ཟེར་མས་ཏེ། ང་རའི་གི་ས་གོ་འདི་ཚུ་བལྟ་ཨ་ནི་སྦེ་འགྱོཝ་ད་ལུ་དེ་ལས་ཏེ་ཁ་ཙ་ཡར་ལས་ཐོན་ཡོདཔ་སྨོ་ལགས། བདུད་ཀླུ་བཙན་འདི་རྟ་གི་འབོ་ཏོ་རུ་དང་དེ་ལས་ཏེ་རྩིག་པའི་སྒྲོ་དེ་ལས་འདི་ཚུ་རྐྱབ་སྦེ་ལོག་འགྱོ། ད་ཨ་ནི་འབདཝ་ད་ལུ་ང་ལམ་བདའ་གི་བདུད་ཀྱི་སྲུང་སྐྱོབ་འདི་ཚུ་དང་ས་གོ་སྲུང་མི་གི་ས་མཚམས་འདི་ཚུ་དང་ཨ་ནི་གི་སྲུང་སྐྱོབ་འདི་ཚུ་ག་དེ་སྦེ་ཡོད་ག་མནོ་བལྟ་བར་འགྱོཝ་ད་ལུ་ད་ལ་དགུ་གི་མགུ་ཏོ་ཁ་ལུ་དེ་ལས་ཨ་ནི་ནང་ལུ་དེ་ལས་ཏེ་ང་བཅས་འབད་བ་ཅིན་ཐོག་རྩིགཔ་ཟེར་ཨ་ནི་བཟུམ་སྦེ་རྩིགཔ་བཞག་ནི། དེ་ལས་ཏེ་ལབ་རྩ་བཟུམ་སྦེ་ཨ་ནི་བཟུམ་རེ་རེ་ཁ་ལུ་བྱ་རེ་བྱ་རེ་ཏེ་ཆགས་འདུག་ཟེར་མས། ཨ་རྟག་མེད་པའི་ཨ་ནི་བྱ་རེ་ནམ་མཁའ་ལས་འཕུར་བའི་བྱ་ཨ་ནི་བྱ་རེ་ཆགས། དེ་ལས་ཨ་ནི་ཁོ་ལ་རེ་གི་མགུ་ཏོ་ཁར་ཚར་རེ་འོངམ་ད་ར་བྱ་འདི་ནམ་མཁའ་བལྟ་སྟེ་གི་སྦེ་ཚར་རེ་ཤུགས་སྦེ་འཕུར་འགྱོ། ཏེ་ཨ་ནི་ཚར་རེ་ཤུགས་སྦེ་འཕུར་འགྱོཝ་ད་ར་ད་ཨ་ནི་གི་ནམ་མཁའ་ལུ་ཨ་ནི་ལ་གི་ཐོག་ཁ་ལུ་ལ་གི་མགུ་ལུ་རྩིགཔ་བཞག་མི་གི་ཐོག་འདི་ཚུ་ཐོག་རྩིག་འདི་ཚུ་ཨ་ནི་མར་ཞིག་འགྱོ་སྟེ་གི་སྦེ། ད་ཨ་ནི་སྦེ་ཞིག་འགྱོ་སྟེ་གི་སྦེ་འགྱོཝ་ད་ལུ་ད་ཨ་ནི་མར་རམ་འགྱོཝ་ད་ར་དེ་ལས་ཏེ་དེ་ལས་ཨ་ནི་གི་མར་ཞིག་འགྱོཝ་ད་ར་དེ་ལས་ཁོ་གི་མིག་ཏོ་ཁ་ལུ་གླིང་ཇོ་རུ་ཟེར་གེ་སར་བཟུམ་གྱི་མི་རེ་རེ་གིས་ཕྱག་དང་ཕུ་ཐེངས་མ་རེ་རྐྱབ་ས་གོ་ཡི་ཟེར་ལགས། དེ་ལས་དེ་གི་ཤུགས་ཀྱིས་སྦེ་འབད་ཞིནམ་དེ་གིས་སྦེ་འབད་ཞིནམ་ནི་རྟ་འདི་ཐེངས་མ་རེ་འདྲོག་སྟེ་གི་སྦེ་རྟ་འདི་གིས་ཐེངས་མ་རེ་ཆམ་ཆབ་ཐེངས་མ་རེ་རྒྱུགཔ་ད་ར་ང་བདུད་ཀླུ་བཙན་འདི་ཨ་རྟག་ས་ཁར་འགྱེལ་མ་མྱོང་ཨ་རྟག་ས་ཁར་བརྡབ་མ་མྱོང་མི་གི་ཐེངས་མ་རེ་ས་ཁར་བརྡབ་སྟེ་གི་སྦེ་ཏེ་ང་ཨ་ནི་སྦེ་ས་ཁ་ལུ་ཚར་དགུ་ལ་དགུ་ཁ་ལུ་དེ་ལས་ཨ་ནི་སྦེ་བྱ་ཚར་དགུ་འཕུར་འགྱོ། བྱ་ཚར་དགུ་འཕུརཝ་ད་ལུ་དེ་ལས་དེ་གི་ཤུགས་འདི་གིས་སྦེ་དེ་ལས་ལ་ཁ་ལུ་རྩིག་བཞག་མི་ཨ་ནི་ཐོག་རྩིག་འདི་ཚུ་ཞིག་འགྱོ་སྟེ། ཨ་ནི་ཞིག་འགྱོཝ་ད་ར་དེ་ལས་ཏེ་ནམ་མཁའ་སྟོང་མི་གི་སྦུག་ལས་མར་ཨ་ནི་བཟུམ་སྦེ་ཇོ་རུ་ཟེར་གེ་སར་བཟུམ་མའི་གི་ཕོ་རྒྱས་ཅིག་གིས་ཕྱག་དང་ཕུ་རྐྱབ་སྟེ་གི་སྦེ་ཨ་ནི་གི་རྟ་འདྲོག་སྟེ་གི་སྦེ་ཚར་དགུ་ང་ས་ཁར་བརྡབ་སྟེ་གི་སྦེ་ངེ་གི་བདུད་ཀླུ་བཙན་གྱི་ད་ཨ་ནི་གཟུགས་ས་ཁར་ཚར་བརྡབ་སྟེ་གི་སྦེ་དེ་ལས་ཨ་ནི་ནང་ལུ་དེ་ལས་ཏེ་ངེ་གི་ས་ཁར་བརྡབ་པའི་གི་ཤུགས་ཀྱིས་སྦེ་འབད་ཞིནམ་རྟ་གི་ཤུགས་དེ་ལས་ཨ་ནི་གི་ཤུགས་ཀྱིས་སྦེ་ཕྱི་གི་ཁྲག་ནང་ན་ནང་གི་ཁྲག་ཨ་ནི་ཕྱི་ཁར་བླུགས་ཏེ་གི་སྦེ་ད་ཨ་ནི་སྦེ་ངེ་གི་གཟུགས་ནང་ན་གི་ག་ར་ད་ཨ་ནི་ཁྲག་གིས་བཀང་ད་ཡི་ཟེར་མས་ལགས། དེ་ལས་ཏེ་རྩིག་པའི་སྒྲོ་ཨ་ནི་སྦོམ་དེ་ལས་དགུ་བཅག་བཏང་ད་ཡི་ཟེར་མས། རྩིག་པའི་སྒྲོ་ཆུང་ཀུ་འདི་རུ་ཏོ་འདི་ཚུ་འདི་ཏེ་ག་ར་ཆག་གྲུམ་བཟོ་ད་ཡི་ཟེར་ཨིན་པས་ལགས། ད་དེ་ལས་ནང་ན་གི་སེམས་འདི་ཏེ་ཕྱི་ཁ་གི་འབྱུང་བཞི་གི་ཤ་ཁྲག་གི་ལུས་འདི་ས་ཁར་ག་ཅི་ར་བརྡབ་ག་ཅི་ར་གནོད་པ་བཀལ་བའི་ངང་ལས་ནང་ན་གི་སེམས་འདི་ང་བཅས་ར་གི་བཟུམ་ཅིག་འབད་བ་ཅིན་རྐང་མེད་ཤིཝ་ད་ལུ་དམར་འུར་འུར་སྦེ་སྡོད་ནི་ཡོདཔ་སྨོ། ཨ་ནི་བཟུམ་ཅིག་ཁ་ལུ་ཤི་བསྐྱལ་ད་ཡི་ཟེར་ལགས། ངེ་གི་ནང་ན་གི་སེམས་འདི་གསལ་ཏོག་ཏོ་མེདཔ་ཚ་སུ་ཅིག་སྦེ། དེ་ལས་ཏེ་ནང་ན་གི་རུ་ཏོ་འདི་ཚུ་བཅག་རྩ་འདི་ཚུ་ཨ་ནི་སྦེ་དེ་ལས་ཏེ་དོག་འགྱོ་ས་ས་སྦེ། དེ་ལས་ནང་ན་གི་གློ་དེ་ལས་ཏེ་ལྒང་ཕུག་ཨ་ནི་འདི་ཚུ་དེ་ལས་ཏེ་རྩ་འདི་ཚུ་ལྟོ་བཀོ་རྩ་འདི་ཚུ་ཐབས་ཆད་ས་ས་ཅིག་ག་ཟེར། ཨ་ནི་བཟུམ་གྱི་དཀའ་ངལ་འདི་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་བདུད་ཀླུ་བཙན་ང་ལུ་རྩ་དང་སྤུ་ལས་ར་བྱུང་མ་མྱོང་མི་གི་ཏེ་དཀའ་ངལ་ཅིག་ཨིན་ཟེར། སྟབས་མ་བདེཝ་ཅིག་ཨིན་ཟེར། ད་རིས་ང་ལུ་ཨ་ནི་སྦེ་བྱུང་ཡི་ཟེར། ཨིན་རུང་ར་མི་ང་ར་བདུད་ང་ར་གནམ་མེད་ས་མེད་དཔའ་རྩལ་གནམ་མེད་ས་མེད་སྐྱེས་པ་དཔའ་བོ་ཨ་ནི་འབད་ནི་འདི་གིས་ཏེ་དེ་ཚུན་ཚོད་ར་གི་སྡུག་བསྔལ་མ་མྱོང་ཟེར། ཟུག་ཏེ་གནམ་མེད་ས་མེད་ཅིག་མ་རྐྱབ་ཟེར། ག་ཅི་སྨོ་ཟེར་བ་ཅིན་ཏེ་ཁོ་བདུད་ངོ་མ་འབད་ནི་འདི་གིས། ཏེ་དེ་སྦེ་འབད་རུང་དེ་ལས་ཏེ་མ་སྡོད་པར་དེ་ལས་ཁོ་གིས་དེ་གི་དྲོ་པ་ར་ཏེ་རྒྱ་གར་གྱི་ཡུལ་ལུ་སོང་ཡི་ཟེར་ཨིན་མས་ལགས། ཏེ་འདི་ཚུ་དེ་ལས་ཏེ་བཟུང་ཟ། དེ་ལས་ཤ་ཟ་ཁྲག་འཐུང་། དེ་ལས་ལ་ལུ་ཅིག་བཟུང་སྦེ་ནཱ་ལུ་ཏེ་བདུད་ཡུལ་ལུ་འབག་འོང་ཞིནམ་ལས་དེ་ནི་གི་ལྟོ་ཟ་ནི་དང་ཁྲག་འཐུང་ནི་གི་དོན་དག་ལུ་སྦེ་འབག་འོང་ནི་སྦེ་མནོ་བསམ་བཏང་སྟེ་གི་སྦེ་དེ་ལས་སོང་ཡི་ཟེར་མས། དེ་ལས་བོད་ཀྱི་ཡུལ་ཨིནམ་དུ་སོང་སྟེ་གི་སྦེ་ད་ཨ་ནི་སྦེ་འགྱོཝ་ད་ལུ་དེ་ལས་ཏེ་ཨ་ནི་གི་སྦེ་ང་ལས་ཏེ་ང་བཅས་ར་གི་དེ་ལས་ཏེ་མིག་ཏོ་ཁ་ལུ་མ་མཐོང་དོ་བཟུམ་སྦེ་འགྱོ་དོ་ཨིནམ་འོང་ནི་མས། ཏེ་ད་ཏེ་བདུད་འབད་རུང་དེ་ལས་ཏེ་ང་བཅས་ར་གི་བདུད་ཀྱིས་མི་ཡོད་ཟེར་ཅིག་ཟ་མི་ཚུགས་པས་ཏེ་སྨོ་ལགས། ཨ་ནི་བཟུམ་སྦེ་ལ་ལུ་མཐོང་ལ་ལུ་མ་མཐོང་སྦེ་རང་རང་སོ་སོ་གི་ཁ་རྒྱུད་དང་ཨ་ནི་ཚུ་དང་གཅིག་སྟེ་འགྱོ་དོ་མས། ཏེ་ཨ་ནི་སྦེ་མནོ་བསམ་བཏང་ང་གིས་ཟ་ད་ནི་ཨིན་ཟེར་ང་གིས་འཐུང་ད་ནི་ཨིན་ཟེར་མནོ་བསམ་བཏང་སྟེ་གི་སྦེ་ཨ་ནི་སྦེ་འགྱོ་ས་ཅི་རུང་ར་ཤ་ཁམ་ཏོག་ཅིག་དང་ཁྲག་ཧུབ་ཏོ་ཅིག་ར་རྩ་དང་སྤུ་ལས་ར་མཐོང་མ་ཚུགས་པར་ང་བདུད་ཀླུ་བཙན་གནམ་མེད་ས་མེད་ལྟོཝ་བཀྱེས་ཏེ་གི་སྦེ་མགོ་ནག་མི་གིས་ཟ་མི་གི་ཕྱེ་བཟུམ་དེ་ལས་ཏེ་ཆུམ་བཟུམ་ཨ་ནི་བཟུམ་ཟ་དགོཔ་ཐལ་སོ་ཡི་ཟེར་ཨིན་མས་ལགས། ཏེ་དེ་བཟུམ་སྦེ་ཁ་སྐོམ་ད་ལུ་ཨ་རྟག་ཁྲག་འཐུངམ་ཨིན་ཟེར་མས། ཏེ་ཁྲག་མ་འཐུང་པར་ཏེ་ཆུ་འཐུང་དགོཔ་མ་འཐུང་རང་འཐུང་ར་འགྱོ་སྟེ་གི་སྦེ་ཏེ་ང་ལུ་ཨ་ནི་སྦེ་དཀའ་ངལ་བྱུང་ཡི་ཟེར་མས། ཏེ་ནཱ་ཏེ་ར་དེ་ལས་འུ་སྡུག་ཐང་ཆད་ཕར་བཤལ་ཚུར་བཤལ་ག་ཏེ་འགྱོ་རུང་ར་རྩ་དང་སྤུ་ལས་ར་མ་ཐོབ་ད་ལུ་ཚར་གཅིག་འབདཝ་ད་འབད་བ་ཅིན་ནཱ་ལས་སྦེ་འགྱོཝ་ད་འབད་བ་ཅིན་ཨ་ལུ་ཆུང་ཀུ་རྐངམ་ཡ་གཅིག་མེད་མི་ཅིག་དང་གཅིག་ཁར་ལུ་རྐངམ་ཡ་གཅིག་མ་པ་ལས་ར་མིན་འདུག་ཟེར་མས། ཨ་ནེམ་ཅིག་མཐོང་ཅི་ཟེར་མས། ད་དེ་ལས་ཏེ་ཁོ་ གནམ་མེད་ས་མེད་ཤ་ཟ་སྟེ་ཁྲག་འཐུང་སྟེ་གི་མནོ་བསམ་བཏང་སྟེ་གི་སྦེ་ད་ཨ་ནི་འདི་བཟུམ་ཟ་ད་ནི་ཟེར་མནོ་བསམ་བཏང་སྟེ་གི་སྦེ་ད་ཨ་ནི་རྟིང་བདའ་རྒྱུག་འགྱོཝ་ད་འབད་བ་ཅིན་ད་ཨ་ལུ་འདི་གིས་ཁ་ཡར་ལྟ་འགྱོ་བའི་སྐབས་ལུ་གནམ་མེད་ས་མེད་ནམ་མཁའ་ལས་ཀྱི་ཐོག་བབས་ཏེ་གི་སྦེ་རྒྱུག་འགྱོཝ་མས་ཟེར་མས། ཁ་མར་ལྟ་བབས་ད་རྡོ་བོ་ཏེ་རུ་ཏེ་གི་སྦེ་གནམ་མེད་ས་མེད་ཨ་ནི་སྦེ་རྒྱུག་འགྱོཝ་ཨིན་པས་ཟེར་ཨིན་པས་ལགས། ཏེ་ཁོ་གིས་ཁོ་རའི་གི་བདུད་ཀྱི་རྟ་ཨ་ནི་ཁར་ཞོན་ཏེ་གི་སྦེ་རྒྱུག་འགྱོཝ་མས། བདའ་སོང་ཡི་ཟེར་མས་ལགས། ཏེ་བདུད་ཀྱི་རྟ་འདི་ཏེ་ཀེའུ་སི་རླུང་བཟུམ་སྦེ་གནམ་མེད་ས་མེད་མགྱོགས་དྲགས་ཡོད་དོ་མས། ཏེ་ག་དེ་སྦེ་བདའ་སོང་སོང་ཅི་རུང་ར་ཁོ་གི་ཨ་ལུ་རྐངམ་ཡ་གཅིག་མེད་མི་འདི་ཁོ་གི་བདུད་ཀྱི་རྟ་འདི་གིས་རྩ་དང་སྤུ་ལས་ར་བདའ་མ་ཟུན་ཟེར་མས། ལགཔ་གིས་བཟུང་རུང་བདའ་མ་ཟུན། རྟ་འདི་གིས་རྩ་དང་སྤུ་ལས་ར་བདའ་མ་ཟུན་པར་ད་ཨ་ནི་སྦེ་གནམ་མེད་ས་མེད་ང་ལུ་སྟབས་མ་བདེཝ་ཅིག་བྱུང་ཡི་ཟེར་མས། བདུད་ཀྱི་རྟ་འདི་གིས་ཨ་རྟག་བདའ་མ་ཟུན་མི་གི་དེ་མེན་ཟེར་མས། དེ་ཚེ་ཨ་ནི་སྦེ་བདའ་མ་ཟུན་ཟེར་མས། ཨ་ནི་འདི་དེ་བཟུམ་མའི་གི་ལྟས་ངན་ཟེར་སླབ་མས། ལྟས་ངན་པ་ཅིག་ར་ཨིན་པས་ཟེར་སླབ་མས་ལགས། དེ་ལས་ཕྱི་རུ་རྒྱ་ནག་གི་ཡུལ་ལུ་སོང་ཡི་ཟེར་སླབ་མས་ལགས། ཏེ་རྒྱ་ནག་གི་ཡུལ་འདི་ལྷག་འཕྲོ་ར་མེད་པར་ཤུལ་ར་མེད་པར་ཡར་ལུ་ཟ་ཡར་ལུ་འཐུང་ཡར་ལུ་བཅིངས་བདའ་འོང་དགོ་པས་ཟེར་མནོ་བསམ་བཏང་སྟེ་གི་སྦེ་ད་ཨ་ནི་སྦེ་འོང་སོང་པ་གིས་དེ་ནང་ལས་ག་ནི་མ་ཐོབ་པར་ཕྱི་རུ་གི་ལྟོ་ཡང་ཨ་ནི་སྦེ་ཟ་མ་ཚུགས་པར་དེ་ནང་གི་མགོ་ནག་མི་གིས་ཟ་མི་གི་དེ་ལས་ཏེ་ལྟོ་དང་དེ་ལས་འཐུང་ནི་འདི་ཚུ་འཐུང་སྡོད་དགོ་པའི་གི་དུས་ཚོད་ཤར་ཡི་ཟེར་མས། དོ་རུང་ཡུདཔ་ཅིག་ཁར་འབདཝ་ད་འབད་ངེ་གི་མིག་ཏོ་ཁ་ལུ་ང་གིས་བལྟཝ་ད་ལུ་ཨང་རྒས་མིག་ཏོ་ཡ་གཅིག་མེད་མི་ཅིག་དང་གཅིག་ཁར་ལུ་དེ་ལས་ཏེ་ཁ་ཐུག་རྐྱབ་ཅི་ཟེར་མས། ཨ་ནི་ཅིག་མཐོང་ཅི་ཟེར་མས། ད་འབདན་མོ་ར་ཚེ་ཟད་དེ་གི་ངེའི་གདོང་ཁར་འོང་མས་ཟེར་མནོ་བསམ་བཏང་སྟེ་གི་སྦེ་ང་མོ་བཟུང་ཟ་ད་ནི་ཟེར་མནོ་བསམ་བཏང་འགྱོ་སོང་པ་གིས་ཨང་རྒས་འདི་གིས་གནམ་མེད་ས་མེད་བྱོག་འགྱོཝ་མས་ཟེར་མས། མིག་ཏོ་ཡ་གཅིག་མེད་མི་ཨང་རྒས་ལོ་རྒས་ཨང་རྒས་འདི་གིས་ག་དེ་སྦེ་རྐྱབ་རུང་ཁ་ཡར་ལྟ་འགྱོ་བའི་སྐབས་ལུ་ནམ་མཁའ་ལས་སེརཝ་མར་ས་ཁར་བབས་མར་ལས་ཡར་ཡར་དོ་བཟུམ་སྦེ་གནམ་མེད་ས་མེད་རྒྱུག་འགྱོཝ་མས་ཟེར་མས། ཁ་མར་ལྟ་རྒྱུག་འགྱོ་བའི་སྐབས་སུ་ལས་དེ་ལས་ཏེ་སྤྱང་ཀི་ཨ་ནི་འདི་ཚུ་ཧམ་འདི་ཚུ་ཁ་མར་ལྟ་རྒྱུག་འགྱོ་སྟེ་གི་སྦེ་ངེ་གི་བདུད་ཀྱི་རྟ་ནག་པོ་ཧོབ་ཤེ་འདི་གིས་རྩ་དང་སྤུ་ལས་བདའ་མ་ཟུན་ཟེར་མས། ལག་པ་གིས་བཟུང་རུང་བདའ་མ་ཟུན་ཟེར་མས། ཨ་ནི་འདི་ལྟས་ངན་ཅིག་ར་ཨིན་པས་ཟེར་སླབ་མས་ལགས། ཨ་རྟག་བདུད་ངེ་གི་རྟ་གི་གདོང་ཁ་ལས་བྱོག་ཐབས་མེད་མི་ངེ་གི་ལག་པ་ལས་བྱོག་ཐབས་མེད་མི་ཨ་ནི་འདི་ད་རེས་ལྟས་ངན་པ་གི་ལྟས་ངན་ཅིག་ར་ཨིན་པས་ཟེར་ཨིན་པས་ལགས། ད་ཨ་ནི་སྦེ་འབདཝ་ད་འབད་ནི་འདི་གིས་ད་ང་ག་ཏེ་འགྱོ་རུང་ར་ཟ་ནི་གི་ཤ་དང་འཐུང་ནི་གི་ཁྲག་འདི་རྩ་དང་སྤུ་ལས་མ་ཐོབ་པར་ཏེ་ད་རེས་ཨ་ནི་སྦེ་ནཱ་ལོག་འོངམ་ཨིན་ཟེར་ལགས། ད་རེས་ནཱ་ལོག་སྟེ་གི་སྦེ་ང་རའི་གི་ཁྱིམ་ནང་ང་རའི་གི་ཕོ་བྲང་ནང་ལུ་ལྷོད་ཅི་ཟེར་མས། ནཱ་ལྷོདཔ་ད་ཨ་རྟག་ར་མི་འདྲ་ཟེར་ཨིན་པས་ལགས། ད་རེས་ཀྱི་གནས་སྟངས་འདི་དང་ཧེ་མ་གི་གནས་སྟངས་འདི་རྩ་དང་སྤུ་ལས་མ་འདྲ་ཟེར་ཨིན་པས་ལགས། ངེ་གི་ཕོ་བྲང་འདི་ནང་ལུ་ད་འཇིག་རྟེན་གྱི་དཔེ་གཏམ་ལུ་སླབ་ནི་ཡོད་ཟེར་མས། དུས་འགྱུར། གནས་འགྱུར། ཕ་མ་འདི་ཚུ་འགྱུར། རང་གི་ཉེ་སྲིང་གི་སྐྱ་སེར་འདི་ཚུ་འགྱུར། དེ་ལས་རང་གི་ཨམ་སྲུ་ཨ་ནི་འདི་ཚུ་འགྱུར། ཨ་ནི་སྦེ་ཟེར་སླབ་ནི་ཡོད་ཟེར། དུས་ཚོད་ཡུན་རིང་པ་ཅིན་ཡུན་ག་ཅི་ར་རིང་པ་ཅིན་ལ་ལུ་ཅིག་ཧེ་མ་བྱམས་ཤོས་སྦེ་སྡོད་མི་འདི་ཆ་རོགས་སྦེ་འགྱོ། ལ་ལུ་ཅིག་ཧེ་མ་ཆ་རོགས་སྦེ་སྡོད་མི་འདི་བྱམས་ཤོས་སྦེ་འགྱོ་ནི་ཡོད་ཟེར། འཇིག་རྟེན་གྱི་དཔེ་གཏམ་ལུ་ཨ་ནི་སྦེ་སླབ་ནི་ཡོད་ཟེར་སླབ་ཨིན་པས་ལགས། ད་འགྱུར་བའི་གི་ལོ་རྒྱུས་སླབ་མི་དགོ་པས་ཟེར་སླབ་མས་ལགས། ད་ཁོ་ཡང་དོགས་པ་ཅིག་ཟ་ཆོག་མས། ད་ཁོ་ཡང་ཨ་ནི་འདི་ང་བཅས་ར་འདི་ཞེ་སྡང་གི་སེམས་འདོད་ཆགས་ཞེ་སྡང་གཏི་མུག་ང་རྒྱལ་གྱི་ཕྲག་དོག་ཨ་ནི་འདི་ཚུ་གི་སེམས་འདི་ཡལ། རང་ལུ་སྟོབས་དང་ནུས་པ་འདི་ཚུ་མར་ཉམས་འགྱོ་བའི་ངང་ལས་ད་ཨ་ནི་འདི་ཚུ་གི་ཞེ་སྡང་དང་ཨ་ནི་འདི་ཚུ་གི་སེམས་ཡལ་ཞིནམ་ལས་སེམས་ཀྱི་གཏིང་ལས་ཏེ་ངོ་མ་འདི་དེ་ལས་ཏེ་སེམས་ཀྱི་རང་བཞིན་འདི་འོད་གསལ་བ་ལེགས་ཤོམ་འབད་ནི་འདི་གིས་ཁོ་གི་སེམས་ཁ་ལུ་ཆོས་ཡ་ཅིག་རེ་ཚུར་འོང་ས་ས་འོང་ས་ས་སྦེ་འབད་དོ་མས་ད། གེ་སར་གྱི་ཐུགས་རྗེ་བྱིན་རླབས། དེ་ལས་ཁོ་ར་གི་ཏེ་དབང་ཐང་རླུང་རྟ་འདི་ཚུ་མར་ཆག། དེ་ལས་ཁོ་ར་གི་བླ་ལུག་འདི་ཚུ་ཡང་བསད། དེ་ལས་ཏེ་སྲོག་གི་ཁུ་བ་བཞེས་མི་འདི་ཚུ་ཡང་གཅོད། ད་ཨ་ནི་འབད་ནི་འདི་གིས་དེ་ལས་ཏེ་བདུད་ཀྱི་ང་རྒྱལ་འདི་ཚུ་ཡང་མར་ཞི་སྦེ་ད་ཨ་ཙི་ར་ཨ་ནི་སྦེ་འགྱོ་དོ་མས། ད་ག་དེ་སྦེ་ཨིན་རུང་ར་བདུད་ཀྱི་ཡུལ་འདི་ལུ་གནམ་མེད་ས་མེད་འགྱུར་བཅོས་ཡར་སོ་ཡི་ཟེར་མས། དེ་ཚེ་ང་འགྱོ་བའི་ད་ད་རེས་ཀྱི་ནང་ན་ལུ་བདུད་ཀྱི་ཡུལ་འདི་ཨ་རྟག་འབདཝ་ད་ལུ་གནམ་མེད་ས་མེད་གནག་དུང་དུང་མུན་པ་སྦེ་ཡོད་དོ་མས། ད་ནང་ན་གི་མི་གི་སྤྱོད་པ་ཨ་ནི་འདི་ཚུ་བལྟཝ་ད་ལུ་བདུད་ཀླུ་བཙན་གཉིས་ཀྱི་ཁ་རྒྱུད་དེ་དབང་ཐང་རླུང་རྟ་འདི་ཚུ་འགྱུར་ཡར་སོ་བཟུམ་ཅིག་འདུག་སྨ་རེ་ཟེར་མས། ད་གནམ་མེད་ས་མེད་ཡ་མཚན་ཆེ། ནང་ལུ་འགྱུར་ཏེ་གི་སྦེ་ཡུལ་ཅིག་མཐོང་འདུག་ཟེར་མས། ལྟ་བུ་ན་བུ་ལུ་ནམ་མཁའ་ལས་མར་འབབ་མི་གི་ཆརཔ་འདི་ཚུ་ཁྲག་གི་ཁྲག་སྦེ་འབབ་ཨིན་ཟེར་མས། ད་རེས་ནམ་མཁའ་ལས་མར་འབབ་མི་གི་ཆུ་འདི་ཚུ་ག་ར་ཆུ་ར་ཨིན་མས་ཟེར་མས། ཁྲག་མེན་མས་ཟེར་མས། བདུད་ཀྱི་ཡུལ་གྱི་ནང་སྡོད་མི་གི་ལམ་བདའ་ཡོད་མི་གི་ཤ་ཟ་སྲིན་པོ་འདི་ཚུ་ལྷ་ལུ་འགྱུར་སོ་བཟུམ་སྦེ་ཨིན་པས་ཟེར་ཨིན་པས་ལགས། དེ་ལས་ངེ་གི་ལྟ་བུ་ན་བུ་ང་དང་གཅིག་ཁར་ལུ་ཆ་རོགས་འབད་ངེ་ལུ་རྒྱབ་སྐྱོར་མཛད་སྡོད་མི་གི་བདུད་ཀྱི་ལྷ་འདི་ཚུ་ཆོས་ལུ་འགྱུར་སོ་བཟུམ་སྦེ་ད་རེས་ང་ལུ་ཆ་རོགས་འབད་ནི་མིན་འདུག་ཟེར་མས། དེ་ལས་ལྷག་པར་དུ་ང་དང་གཅིག་ཁར་སྡོད་མི་གི་ང་ར་ར་གཅིག་ཁར་ལུ་སྡོད་མི་གི་ཆ་རོགས་ང་ར་གི་སེམས་དགའ་ཤོས་ང་ར་གི་ཨམ་སྲུ་མེ་བཟའ་འབུམ་སྐྱིད་དེ་ སྤྱོད་པ་ར་འགྱུར་ཡར་སོང་ནུག་ཟེར། ང་ལྟཝ་ད་མོ་ཉིནམ་དག་པ་ཅིག་གི་ནང་ན་ར་མོ་གི་སྤྱོད་པ་འདི་ཨ་རྟག་དང་མ་འདྲཝ་སྦེ་འགྱུར་ཡར་སོང་ནུག་ཟེར། ད་ཨ་ནི་འདི་ཚུ་ལུ་ལྟས་ངན་པ་འདི་ཚུ་ལུ་བལྟ། འབད་བཞག་འདི་ཚུ་ལུ་བལྟ། ཕྱི་ཁ་གི་བསམ་ས་གཞི་རྒྱ་མཚན་ཆེ་ཏོག་ཏོ་རྔམ་ཏོག་ཏོ་ཅིག་གི་ཏེ་ལཱ་ཅིག་ཨིན་པས་ཟེར། ད་ནཱ་མར་ལུ་ཏེ་ད་སླབ་ཨིན་པས་ལགས། རིའི་མགུ་ཏོ་ཁ་ལུ་ཆགས་སྡོད་མི་གི་ས་སྨུག་བཟུམ་འདི་ཏེ་ཉིམ་དྲོ་ཏོག་ཏོ་སྦེ་འོང་ནི་གི་ལྟས་ངན་ཨིན་ཟེར་སླབ་མས། ཉིམ་དྲོ་ཏོག་ཏོ་སྦེ་སོ་རནམ་ད་ལུ་ས་སྨུག་འདི་གིས་སྤུབས་སྡོད་མི་འདི། དེ་ལས་བར་ན་ཀོ་ལས་མར་ལུ་གནག་དུང་དུ་སྦེ་ན་བུན་ཟེར་སླབ་མས་མེན་ན། ཧོ་ཡུམ་ཟེར་རྫོང་ཁ་ནང་ཨ་ནི་སྦེ་སྤུབས་སྡོད་མི་འདི་དེ་ལས་ཏེ་ཐག་རིང་ས་ལུ་མ་མཐོང་ནི་གི་ལྟས་ངན་ཨིན་ཟེར། ད་ཨ་ནི་བཟུམ་སྦེ་དེ་ལས་ཏེ་བཞུགས་དགོ་པའི་ཚུ་ཅིག་རུང་ར་འདི་ཚུ་པི་ཙ་སྦེ་འབད་པི་ཙ་སྦེ་གཙོ་བོ་འབད་ཟེརཝ་ད་ལུ་ཏེ་ང་བཅས་ཨ་ནི་དེ་ལས་ང་བཅས་བཟུམ་ཅིག་འབད་བ་ཅིན་ཁྲེ་ཁྲེ་སྐབས་ཚིག་ཁྲེ་ཁྲེ་སྐབས་དེ་ལས་ཏེ་ཧ་དྲི་མནམ་ཟེར་སླབ་ནི་ཡོད་སྨོ་ལགས། ཨ་ནི་བཟུམ་མནམ་ཤོར་བ་ཅིན་བཞུགས་སྒོ་མི་ཞིམ་ནི་གི་ལྟས་ངན་ཨིན་ཟེར་སླབ་མས་ལགས། བཞུགས་སྒོ་འདི་ཁོ་ར་སྤྱིར་བཏང་གི་ལེགས་ཤོམ་ག་དེ་ཡོད་ཟེར་ཅི་རུང་ར། ཨ་ནི་བཟུམ་སྦེ་ནག་པོ་བདུད་ཀྱི་གཡུས་ཁར་ཨ་རྟག་སྤུབ་ནི་མེད་པའི་གི་ཞྭ་དང་ཡོལ་བ་སྤུབས་འདུག་ཟེར་མས། ཨ་ནི་འདི་བདུད་ཀྱི་གཡུས་ལུ་སྐྱིད་ཏོང་ཏོ་མི་འོང་ནི་གི་ལྟས་ངན་ཅིག་ར་ཨིན་པས་ཟེར་ལགས། དེ་གི་ནང་དོན་ཉིད་ལས་ད་རིས་ངེ་གི་བདུད་ཀྱི་རྟ་འདི་གིས་ནག་པོ་ཧོབ་ཤ་འདི་གིས་ཁོ་ར་གི་ཨ་རྟག་ཁོ་ར་གི་འགྱོ་སའི་གི་ས་གོ་ནང་ཕར་འཛུལ་མ་བཏུབ་པར་རྣམ་རྟོག་ལངས་སྐད་ཟེརཝ་ཅིག་རྐྱབ་རྐངམ་ས་ཁར་རྡོབ་སྟེ་སྡོད་མི་འདི་ཨ་ནི་འདི་མནོ་བསམ་བཏང་ཟེར་ཅི་རུང་ར་ཨ་ནི་ཕྱི་ནང་མི་མཐུན་པའི་གི་ལྟས་ངན་ཅིག། ང་བཅས་ཀྱི་བདུད་ཀྱི་གཡུས་འདི་སྟེང་དེ་ཅིག་སྦེ་མི་སྡོད་ནི་གི་སྔ་ལྟས་བཟུམ་ཅིག་འདུག་ཟེར། ད་ཨ་ནི་བདུད་ཀླུ་བཙན་ངེ་གི་སེམས་ཁ་ལུ་ཨ་རྟག་དང་མ་འདྲ་བའི་གི་ཆོ་འཕྲུལ་ཨ་རྟག་དང་མ་འདྲ་བའི་གི་ལྟས་ཨ་རྟག་དང་མ་འདྲ་བའི་གི་སྣང་བ་འདྲ་མ་འདྲ་ལེ་ཤ་ཤར་སྡོད་ཟེར། ཨ་ནི་འདི་ང་ལྟཝ་ད་ལུ་ད་བདུད་ཀླུ་བཙན་ང་ཡང་ཡུན་རིངམོ་སྦེ་མི་སྡོད་ནི་གི་ལྟས་ངན་བཟུམ་ཅིག་འདུག་སྨ་རེ་ཟེར། ད་ཨ་ནི་བཟུམ་སྦེ་ཏེ་ད་ལོ་ཆུང་ཀུ་དགེ་སློང་གཞོནམ་དཔེ་ཅིག་བཞགཔ་ཨིན་པས་ལགས། ད་ཨ་ལུ་བདུད་ཀྱི་རྟ་འདི་གིས་དོ་རུང་ཨ་ནི་སླབ་མས། ཁོ་གི་ལོ་རྒྱུས་ཅིག་ལགས། བདུད་ཀྱི་རྟ་འདི་གིས་ཨ་ལུ་ཆུང་ཀུ་རྐངམ་ཡ་གཅིག་འབད་མི་ཅིག་བདའ་མ་ཟུན་མི་འདི་ལྟཝ་ད་ལུ་ཨ་ནི་འདི་ལྟས་ངན་པ་ཅིག་ར་ཨིན་པས་ཟེར། ཨ་ལུ་ཆུང་ཀུ་ཅིག་ཨིན་མས་ཟེར་སླབ་ཟེར་བ་གིས་ཁོ་རྐངམ་ཡ་གཅིག་ར་མས། ཏེ་རྐངམ་ཡ་གཅིག་འབད་འདི་འདི་བདུད་ཀྱི་རྟ་འདི་གིས་རྩ་ལས་བདའ་མ་ཟུན་པར་ཨ་ལུ་འདི་གིས་རྒྱུགཔ་ད་ཨ་ནི་འདི་ལྟས་ངན་པ་ཅིག་ར་ཨིན་པས་ཟེར་ཨ་ནི་སླབ་མས་ལགས། དེ་ལས་འདི་ར་མ་ཚད་ད་དཔེ་ཅིག་བཞགཔ་མས་ལགས། ང་བཅས་ར་གི་དགེ་སློང་ལོ་ན་གཞོནམ་ཨ་ནི་འདི་ཚུ་ག་ཅི་ར་བྱེད་ཨ་ནི་སྦེ་སྡོད་མི་འདི་གྲོང་ཡུལ་ག་ཅི་ར་འཁྱམས། དེ་ལས་འདི་ཁྱིམ་པ་དང་ལྟོ་ཚང་ག་ཅི་ར་སྡོམ་སྡོད་མི་འདི་སྡོམ་པ་ཤོར་ནི་གི་ལྟས་ངན་ཨིན་ཟེར་སླབ་མས་ལགས། སྡོམ་པ་མི་ཐུབ་ནི་གི་ལྟས་ངན་ཨིན་ཟེར། དེ་ལས་འདི་ཨམ་སྲུ་འདི་ཚུ་གི་གཏམ་ག་ཁ་གི་ཁུག་ནང་འཛོལ་ཡི་ར་དེ་ལས་འདི་རྒྱབ་ཁ་ལས་ལུ་སྦྱང་། ཨ་ནི་འབད་མི་འདི་རང་གི་ས་གོ་འདི་རང་གི་ཁྱིམ་འདི་རང་གིས་བཟུང་མ་ཚུགས་ནི་ལྟས་ངན་ཨིན་ཟེར་མས། དེ་ནང་ལས་ཁ་བྱལ་འགྱོ་ནི་གི་ལྟས་ངན་ཨིན་ཟེར། དེ་ལས་བློན་པོ་ངན་པའི་གི་འགྱོ་ནི་འདི་བློན་པོ་ངན་པ་འདི་ཚུ་གི་དེ་ལས་འདི་གྲོས་ཨ་ནི་འབད་ང་ལས་རྒྱལ་ཁྲིམས་འདི་མི་ཐུབ་ནི་གི་ལྟས་ངན་ཨིན་ཟེར་མས། བློན་པོ་ངན་པ་འདི་ཚུ་གིས་ག་ཅི་ར་བསྟུན་གྲོས་རྐྱབ་ག་ཅི་ར་གྲོས་ངན་པ་བརྩམ་མི་འདི་རྒྱལ་ཁབ་ཕུང་ནི་རྒྱལ་ཁབ་རང་བཙན་རོགས་ལུ་ཤོར་ནི་གི་ལྟས་ངན་ཨིན་ཟེར། དེ་ལས་བདུད་ཀྱི་གཡུས་ཨ་ཐང་ལྕམ་པོ་ནང་ལུ་ཧེ་མ་ལས་མ་དར་བའི་གི་ནམ་མཁའ་ལུ་བ་ལུ་ཆར་པའི་གི་བདུད་རྩི་ཆར་པ་བབས་དོ་མས། དེ་ག་ལས་བདུད་ཀྱི་གཡུས་ལ་ཟེར། ཨ་ནི་འདི་ཚུ་བདུད་ཀྱི་གཡུས་འདི་ད་ཡུན་རིངམོ་སྦེ་མི་སྡོད་ནི་གི་ལྟས་ངན་ཨིན་པས་ཟེར། ཏེ་ཁོ་གི་སེམས་ཁ་ལུ་ཨ་ནི་བཟུམ་དྲན་དོ་ཨིན་མས་ད། དེ་ར་མ་ཚད་ཉིནམ་ཁ་ཙ་ཁ་ཉིནམ་གི་དེ་ལས་འདི་ཉི་མ་ལུ་བདུད་ཀླུ་བཙན་ང་ལུ་དེ་ལས་འདི་ཆོ་འཕྲུལ་གཞན་དང་གཞན་ལས་བྱུང་ཟེར་སླབ་སོང་པ་གིས་ང་ར་གི་སྣང་བ་ལུ་ངེ་གི་སེམས་ཁ་ལུ་ངེ་གི་དོན་ཧིང་འདི་ངེ་གི་སྙིང་ཁྲག་འདི་ཚ་ལོམ་སྦོ་ལོམ་སྦེ་ད་ངེ་གི་སྲོག་འདི་དེ་ལས་ངེ་གི་ཕྱི་ཁ་གི་ཤ་དང་པགས་ཀོ་ཨ་ནི་གི་གཟུགས་ཀྱི་རོ་དང་བཅུད་ཆ་ཁྱབ་དོན་དག་ག་ནི་མེད་པར་མི་གཞན་མི་འདི་ཚུ་གིས་ཟ་ས་མཐོང་ཅི་ཟེར་ཨིན་མས་ལགས། ཁོ་གི་དོན་ཧིང་མི་གིས་བཏོན་པ་ཟ། ཁོ་གི་ཁྲག་ཚ་ཏོམ་སྦེ་མི་འདི་ཚུ་གིས་འཐུང་ཟ། ཁོ་གི་ཕྱི་ཁ་གི་པགས་ཀོ་འདི་ཚུ་བཤུ། ནང་ན་གི་ཤ་དང་རུ་ཏོ་འདི་ཚུ་ཨ་ནི་སྦེ་ཕར་ཕྱེ། དེ་ལས་མི་འདི་ཚུ་གིས་ཨ་ནི་སྦེ་འབད་ས་ལུ་ཏེ་ཁོང་ལུ་ཨ་ནི་བཟུམ་གྱི་སྣང་བ་ཤར་ཡི་ཟེར་ཨིན་མས་ལགས། ད་ཨ་ནི་ཚུ་ལུ་ལྟས་ངན་འདི་ལུ་བལྟཝ་ད་ལུ་ད་འཇང་ས་ཐམ་རྒྱལ་པོ་ཟེར་ཡོདཔ་དོ་རུང་གེ་སར་གྱི་བྱམས་ཆེན་ཨིན་ལགས། ཨ་ནི་ཤུལ་མ་བདུད་ཨིན། ཨ་ནི་ས་ཐམ་རྒྱལ་པོ་ཟེར་མི་འདི་དེ་ལས་ཧོར་གུར་དཀར་འདི་དེ་ལས་འདི་བདུད་ཀླུ་བཙན་ང་ཨ་ནི་གིས་གཙོས་པའི་གི་འཛམ་བུ་གླིང་ནང་ལུ་འབྱུང་པོ་བདུད་ཀྱི་སྡེ་བསྟན་པ་དང་སེམས་ཅན་ལུ་གནོདཔ་བཀལ་མི་ཆ་ཁྱབ་འདི་ད་འཛམ་བུ་གླིང་ནང་ལུ་ས་ཆ་འཛམ་བུ་གླིང་ནང་ལུ་གནས་མི་ཚུགས་ནི་གི་ལྟས་ངན་ར་ཨིན་པས་སྨ་རེ་ཟེར། ད་ད་རིས་ཀྱི་ལྟས་ངན་པ་འདི་ཚུ་བལྟ་བ་ཅིན་ད་སྟེང་ཕྱོགས་ལྷ་ཡི་ཕོ་བྲང་ལས་ཏེ་དཀར་པོ་ལྷ་དང་ང་བཅས་ནག་པོ་བདུད་གཉིས་འདི་ རང་རང་སོ་སོ་གི་ས་གོ་ནང་ལུ་དམ་ཚིག་ཉམས་ཉམསཔ་ཨིན་ཟེར་མས། བར་གཉན་གྱི་གཡུས་ཁ་ལས་ཁ་ཆེ་སོ་སོ་སྦེ་བགོ་འོངམ་ཨིན་ཟེར་མས། ད་ཨ་ནི་འདི་དུས་ཚོད་འདི་ད་རེས་ལུ་བབ་བཟུམ་ཅིག་འདུག་ཟེར། ད་ཨ་ནི་སྦེ་བདུད་ལུ་རྩིས་ང་ལུ་ཕྱི་ཁ་གི་ལྟས་ངན་པ་ནང་ན་གི་མཐོང་སྣང་མ་འདྲཝ་ལྟས་ངན་པ་ཨ་ནེམ་ལེ་ཤ་ཅིག་ར་བྱུང་ཡི་ཟེར། ད་ངེ་གི་ཆ་རོགས་ངེ་གི་བློ་གཏད་ས་མནའ་ལན་ཐེངས་དགུ་ཡི་གི་མནའ་གི་ཆ་རོགས་བློན་པོ་ཀ་དར་ཆོས་ཉིད་ཁྱོད་ལུ་ངེ་གི་བློ་གཅིག་ཡིད་ཆེས་བློ་གཏད་ཡིད་ཆེས་ག་ར་ལུ་ཏེ་ཁྱོད་ལུ་གཏདཔ་ཨིན་ཟེར། ང་འགྱོ་ཡི་གི་དུས་ཚོད་ནང་ལུ་ང་གིས་ཁྱོད་ལུ་སླབ་ཅི་ཟེར། བདུད་ཀྱི་གཡུས་ཁ་དེ་ལས་ལྷག་པར་དུ་ངེ་གི་ཕོ་བྲང་གི་ཕྱི་ནང་བར་གསུམ་ལུ་དེ་ལས་ཏེ་ཁྱོད་ཀྱིས་ནན་ཏན་སྦེ་བལྟ་དགོ་ཟེར། ད་ཨ་ནི་ནང་ལུ་ཁྱོད་ཀྱིས་བལྟཝ་ད་ལུ་དེ་ནང་ལུ་བཟང་ངན་ག་དེ་སྦེ་བྱུང་ཡི་ཟེར། དེ་ནང་ལུ་སྟབས་བདེཝ་མ་བདེཝ་ཁྱོད་ཀྱིས་ག་དེ་སྦེ་མཐོང་ཅི་ཟེར། ད་ཡ་གནམ་དགུང་གི་དབྱིངས་ལས་དེ་ལས་ཏེ་བྱ་འདབ་ཆགས་འདི་ཚུ་ཏེ་ག་དེ་སྦེ་འཕུར་དེས་ཟེར་དཔེ་བཞགཔ་ཨིན་མས་ལགས། མར་བྱ་གི་ཁྱུང་བྱ་ཁྱུང་འདི་གཤོག་སྒྲོ་ག་དེ་སྦེ་རྒྱས་འདུག་ཟེར། ཏེ་དེ་ཚུ་གི་ཏེ་བརྡ་དང་བརྡ་ཡིག་ཟེར་མི་དཔེ་གབ་ཚིག་ཏེ་ང་བཅས་ར་གིས་ཨ་ནི་སྦེ་དོན་དག་གོ་དགོ་པའི་ལོ་རྒྱུས་མས། མར་རྒྱ་མཚོ་ཆེན་པོའི་ནང་ན་རྒྱ་མཚོ་གི་ནང་ན་ལུ་ཉ་སྲིན་མོའི་ཉ་མོ་འདི་དེ་ལས་ཏེ་ཆུ་རྩལ་ག་དེ་སྦེ་རྒྱས་འདུག་ཟེར། ཆུ་སྲིན་འདི་ཁ་གི་སྐད་སྒྲ་ག་དེ་སྦེ་བརྡབ་སྟེ་འདུག་ཟེར། བར་ན་རླུང་གི་ཁམས་ནང་ལས་ཀི་རུ་སི་རླུང་འདི་ཚུ་ག་དེ་སྦེ་འཕུ་དེས་ཟེར། དེ་ལས་ཏེ་ལྷོ་གཡུ་འབྲུག་སྔོན་པོ་འདི་ཚུ་ནམ་མཁའ་སྟོང་མའི་སྦུག་ལས་འབྲུག་འདི་ཚུ་ག་དེ་སྦེ་ལྡིར་དེས་ཟེར། དེ་ལས་ཨ་ནི་དཔེ་ཨ་ནི་བཟུམ་སྦེ་བཞག་པས། ཨ་ནི་བཟུམ་སྦེ་ནཱ་བདུད་ཀླུ་བཙན་ཕོ་བྲང་གི་ཕྱི་ཁ་ཕོ་བྲང་གི་ནང་ན་ལུ་མེ་བཟའ་འབུམ་སྐྱིད་འདི་ག་དེ་སྦེ་འདུག་ཟེར། ང་ཧེང་སྐལ་ར་མོ་ད་ཏེ་མནོ་ས་ཅིག་བློ་ར་མ་བདེ་ཟེར། ཨ་ནི་མེ་བཟའ་འབུམ་སྐྱིད་འདི་གི་ལཱ་འབད་ཐངས་བྱ་བ་སྤྱོད་ལམ་འདི་ག་དེ་སྦེ་འདུག་ཟེར། ང་བཅས་རྒྱལཔོ་དང་བློན་པོ་ཆ་ཁྱབ་མོ་ལུ་བློ་གཏད་བཏུབ་ཅིག་འདུག་ག་ཟེར། བློ་གཏད་ཡིད་ཆེས་འབད་བཏུབ་ཅིག་འདུག་ག་ག་དེ་སྦེ་དྲག་པས་ཟེར། ཨ་ནི་སྦེ་མ་གསང་པར་སྦེ་བློ་འདི་ཁྱོད་ཀྱིས་ང་ལུ་དྲང་པོ་སྦེ་སླབ་ཟེར། ཏེ་ཨ་ནི་ང་སླབ་མི་གི་བློ་འདི་གོ་བ་ཅིན་ཁྱོད་ཀྱིས་སེམས་ཁར་བཞག། མ་གོ་བ་ཅིན་གླུ་ལུ་འགྲེལ་པ་རྐྱབ་པའི་ཟེར་མི་ཨ་ནི་བློན་པོ་ག་དར་ཆོས་ཉིད་ཁྱོད་ཀྱིས་སེམས་ཁར་ཨ་ནི་བཞག་སྨ་རེ་ཟེར། བདུད་ཀླུ་བཙན་འདི་གིས་འཇིགས་པའི་ཆེ་དང་བཅས་པ་སྦེ་འདྲོག་སི་སི་སྦེ་ཨ་ནི་སྦེ་བློན་པོ་ག་དར་ཆོས་ཉིད་འདི་ལུ་ལོ་རྒྱུས་ཨ་ནི་འདི་ཚུ་སླབ་ད་ལུ་ཨ་ནི་སྦེ་སླབ་སྦེ་དེ་ལས་ཏེ་བདུད་ཀྱི་ཀླུ་བཙན་འདི་ལུ་ཁོ་ལུ་དེ་ལས་ཏེ་མངོན་ཤེས་ཨ་ཙི་རེ་ཡོད་ཟེར། ཟ་ཆས་ཀྱི་མངོན་ཤེས་ཨ་ཙི་རེ་ཡོད་ཟེར་ལོ་ཅིག་ར་ཐོན་དོ་སྨོ་ལགས། ཏེ་ཨ་ནི་ཁོ་གིས་དེ་ནང་ལུ་ད་ཨ་ནི་གླིང་གི་ཇོ་རུ་གེ་སར་འདི་དེ་ནང་ལུ་བྱོནམ་འདྲས་ཟེར། མེ་བཟའ་འབུམ་སྐྱིད་འདི་གི་ལུ་དོགས་པ་ཧེ་མ་ལས་ཡོད་དོ་མས། ཏེ་མེ་བཟའ་འབུམ་སྐྱིད་འདི་གིས་ཏེ་མོ་གནམ་མེད་ས་མེད་ལོ་ཡང་ཆུང་ཀུ་སྦེ་ངོ་ར་གནམ་མེད་ས་མེད་འཇའ་རིསམོ་འབད་ནི་འདི་གིས་ཏེ་ཁོ་གི་སེམས་འདི་མོ་ལུ་ཤོར་ཡི་སྟབས་ཀྱིས་སྦེ་ད་ཨ་ནི་སྦེ་སྡོད་མ་བཏུབ་ཅིག་ལུ་ཏེ་མོ་གིས་ཏེ་ཁོ་ལུ་གནམ་མེད་ས་མེད་དགའ་བའི་རྣམ་འགྱུར་ཟེར་བ་ཡང་སྟོན་མ་བཏུབ། དེ་ལས་མོ་ནང་ན་ལུ་ཆོས་འབད་མི་ཅིག་འབད་ནི་འདི་གིས་དེ་ལས་ཏེ་ཆོས་ཀྱི་ལཱ་ཨ་ཙི་རེ་འབད་ཨ་ནི་སྦེ་ར་སྡོད་དོ་ཨིན་མས་པ། ཏེ་ཨ་ནི་འབད་ནི་འདི་གིས་དེ་ལས་ཏེ་བདུད་ཀླུ་བཙན་འདི་མོ་བསད་ད་གེ་ཟེར་བ་ཁོ་གི་སེམས་ཀྱི་གཏིང་ལས་ར་མོ་ལུ་ཤོར་སོ་སྦེ་སྦེ་དེ་ལས་ཏེ་མོ་བསད་ད་པ་ཅིན་དེ་ལས་ཏེ་ཁོ་ར་དེ་གི་སྡུག་བསྔལ་འདི་ཚད་མེདཔ་ཅིག་མྱོང་ནི་སྦེ་སྦེ་ད་ཨ་ནི་འབད་ནི་འདི་གིས་མོ་ལུ་གནོདཔ་བཀལ་མ་ཧུ། དེ་ལས་མོ་གིས་ཁོ་ལུ་གནམ་མེད་ས་མེད་དགའ་བའི་གི་རྣམ་འགྱུར་འདི་ཚུ་ཡང་གནམ་མེད་ས་མེད་ཅིག་སྟོན་མ་བཏུབ། ཏེ་ཨ་ནི་ཚ་སུ་ཅིག་སྦེ་ར་ཁོ་ཡང་ཨ་ནི་སྦེ་ར་ཡོད་དོ་མས། ཏེ་ཨ་ནི་འབད་ནི་འདི་གིས་ཏེ་ནང་སུ་ཀོ་ལས་འདི་ཏེ་ཁོ་གིས་ཤེས་དོ་མས། མེ་བཟའ་འབུམ་སྐྱིད་ཧིང་ཐག་པ་ལས་བདུད་ཀླུ་བཙན་ང་ལུ་མི་དགའ་ཟེར་མི་འདི་ད་ཨ་ནི་འབད་དོ་ལུ་དོགས་པ་ཡོད་ནི་འདི་གིས་དེ་ལས་ཏེ་ཨ་ནི་མོ་གི་སྐོར་ལས་ནཱ་ཐེབས་སྦེ་བལྟ་དགོ་ཟེར་མི་འདི་ཨ་ནི་ཨིན་མས། ད་ཨ་ནི་འབདཝ་ད་ལུ་ཏེ་བདུད་ཀླུ་བཙན་འདི་གིས་དོགས་པ་ཟ་སྟེ་གིས་སྦེ་ད་གླིང་གི་ཇོ་རུ་གླིང་གེ་སར་རྒྱལཔོ་འདི་ནཱ་ལུ་མཐོངམ་འོང་ནི་མས་ཟེར་ཁོ་གིས་ཏེ་ཁོ་རའི་གི་མངོན་ཤེས་ཀྱིས་སྦེ་གཟིགསཔ་ད་ལུ་དེ་ལས་ཏེ་མཐོང་ནི་བཟུམ་མཐོང་ནི་བཟུམ་མཐོང་ནི་བཟུམ་ཅིག་ཨ་ནི་སྦེ་འབད་ཡི་ཟེར་ཨིན་མས་པ་ལགས། མཐོང་ནི་བཟུམ་མཐོང་ནི་བཟུམ་མཐོང་ནི་བཟུམ་སྦེ་འབད་ཡི་ཟེར། ད་ཨ་ནི་མ་མཐོང་མི་འདི་ཧེ་མ་ལས་ཨ་ནི་བླ་རུང་འདི་བསད་ད་ནི་འདི་གིས་དེ་ལས་ཁོ་གིས་ཨ་ནི་ཤེས་པ་གསལ་ཏོག་ཏོ་འདི་ཚུ་མར་ཉམས་ཡར་སོ་ཡི་ཟེར་ཡར་ལྟག་ལས་ཐོན་ཏེ་འབདཝ་སྨོ་ལགས། ཏེ་ཨིན་རུང་ཁོ་གིས་ནཱ་ཐེབས་སྦེ་ཁོ་ཡང་རིག་པ་བསྒྲིམས་ཏེ་སྦེ་བལྟཝ་ད་ལུ་མཐོང་ནི་བཟུམ་མཐོང་ནི་བཟུམ་སྦེ་འབདཝ་ད་ལུ་དེ་ལས་ཏེ་དེ་ཅིག་གི་བར་ན་ལུ་ཁོ་སྡོད་ད་ལུ་བློན་པོ་ག་དར་ཆོས་ཉིད་འདི་གིས་ཏེ་ཁོ་གིས་ལན་དེ་སྦེ་ཞུ་ཡི་ཟེར་མས། བློན་པོ་ག་དར་ཆོས་ཉིད་འདི་གིས་ཡ་བདུད་ཀླུ་བཙན་གྱི་སྐུ་མདུན་ལུ་བཅར་ཏེ་གིས་སྦེ་ད་བློ་གི་གོ་བ་ལུ་ཚིག་གསུམ་ཟེར། ཨ་ནི་གི་དཔེ་དེ་བདེན་ར་བདེན་མས་ཟེར་མས། དོ་རུང་ཀླུ་བཙན་རྒྱལ་པོ་ལུ་ཅིག་ཞུ་ནི་ཡོད་ཟེར་མས། ང་གིས་ཁྱོད་ར་གིས་བཀའ་གནང་དོ་བཟུམ་སྦེ་ར་ཕྱི་ཁ་ལུ་ཡང་བལྟ་ཡི་ནང་ན་ལུ་ཡང་བལྟ་ཡི་ཟེར་ཨིན་མས་ལགས། བལྟཝ་ད་ལུ་ནམ་མཁའི་དབྱིངས་ལུ་ང་ཡར་ད་བལྟ་ཡི་ཟེར་ཨིན་མས་ལགས། ནམ་མཁའི་དབྱིངས་ལུ་ཡར་ད་བལྟ་རུང་ནམ་མཁའ་དེ་གཟི་བརྗིད་ཆེ་ཏོག་ཏོ་ཅིག་སྦེ་རྩ་དང་སྤུ་ལས་ར་མི་མཐོང་མས་ཟེར་ཨིན་མས་ལགས། ནམ་མཁའི་སྦུག་ལུ་ཡོད་མི་གི་གཡུ་འབྲུག་སྔོནམ་དེ་འབྲུག་དེ་སྐད་རྐྱབ་ནི་མེདཔ་ཚ་སུ་ཅིག་སྦེ་ཏེ་མཐོང་མས་ཟེར་མས། ཨ་ནི་ཚུ་དཔེ་ཨིན་པས་ལགས། བྱ་ཐང་དཀར་རྒྱལ་པོ་འདི་ཚུ་ལུ་འཕུར་ནི་གི་གཤོག་རྩལ་འདི་ཚུ་ཡང་མི་སྲིད་མས། འཕུར་ནི་གི་རང་དབང་མེདཔ་བཟུམ་ཅིག་སྦེ་ཨིན་པས་ཟེར་ཨིན་པས་ལགས། བྱ་ཁྱུང་འདི་ཚུ་གིས་ གཤོག་སྒྲོ་རྒྱས་མ་ཚུགས་པར་ཏེ་ཨ་ནི་སྦེ་སྡོདཔ་ཨིན་པས་ཟེར་མས། བྱ་ཁྱུང་གི་གཤོག་པའི་རླུང་གི་ཤུགས་འདི་ཚུ་ཡང་མེདཔ་ཡར་སོང་ནུག་ཟེར། ནམ་མཁའ་ལུ་བལྟ་ས་ཅི་རུང་ར། ད་མར་ཆུ་ནང་བལྟ་ས་ཅི་རུང་ར་ཉ་སྲིན་མི་ཉམ་འདི་ཚུ་ལུ་དེ་ལས་ཏེ་ཆུ་རྩལ་རྒྱས་མ་ཚུགས་པར་ཨ་ནི་ཚ་སུ་ཅིག་འོངམ་ཨིན་པས་ཟེར་སླབ་མས་ལགས། དེ་ལས་ཏེ་ཕྱི་ཁ་ལུ་བལྟཝ་ད་ཕྱི་ཁ་ལུ་བལྟཝ་ད་པཎ་ཆུང་བུམོ་སྤྱིར་བཏང་དེ་གི་ནང་དུ་ཉིད་ལས་མེ་བཟའ་འབུམ་སྐྱིད་ཀྱི་རྣམ་འགྱུར་འདི་ཚར་གཅིག་ཚར་གཅིག་བཙོག་པ་སྦེ་ཚར་གཅིག་ཚར་གཅིག་གང་མེད་གོང་མེད་སྦེ་མཐོངམ་ཨིན་པས་ཟེར་ཨིན་པས་ལགས། དེ་བཟུམ་སྦེ་ནཱ་བུ་བདུད་ཀྱི་གཡུས་ཁ་ལུ་ཚར་གཅིག་ཚར་གཅིག་ལྷ་གི་ངོ་འདི་ཚུ་མཐོ་སུ་མཐོ་སུ་བདུད་ཀྱི་ངོ་འདི་ཚུ་དམའ་སུ་དམའ་སུ་སྦེ་ཨ་ནི་སྦེ་མཐོངམ་ཨིན་པས་ཟེར་མས། ཨ་ནི་འབདཝ་ད་ལུ་དཔོན་ཀླུ་བཙན་རྒྱལ་པོ་ཁྱོད་ར་ཐུགས་བཞེད་གནང་ཟེར་ཨིན་པས་ལགས། ང་བཅས་ར་གི་སྐྱེས་པ་ཕོ་སྟག་ཤར་གཞོནམ་འདི་ཚུ་གི་བློ་འདི་བུམོ་ལུ་གཏད་པས་ཟེར་མས། བུམོ་ལུ་གཏད་སོངམ་ད་ལུ་བུམོ་གང་མེད་གོང་མེད་འདི་ཚུ་གིས་སྟག་ཤར་གཞོནམ་གི་བློ་འདི་བཀུག་ཨིན་ཟེར་ཨིན་པས་ལགས། དེ་ལས་ཏེ་ང་བཅས་ར་གི་བླམ་ཆོསཔ་དགེ་སློང་འདི་ཚུ་གི་ལུ་བློ་འདི་ཆོས་ལུ་གཏད་པས་ཟེར་སླབ་མས། དེ་འབདཝ་ད་ལུ་བློ་འདི་ཆོས་ལུ་འབད་ཚེ་གཏད་པས། དེ་འབདཝ་ད་སེམས་ཁར་ཡོད་པའི་གི་འདོད་ཆགས་འདི་གིས་སྦེ་དགེ་སློང་འདི་ཚུ་གི་སྡོམ་པ་དམ་ཚིག་འདི་མར་ཉམས་བཏང་མི་ཨིན་ཟེར་ཨིན་པས་ལགས། ཨ་ནི་བཟུམ་སྦེ་རྒྱལཔོ་ཀླུ་བཙན་ཁྱོད་ཀྱི་བློ་གཏད་པའི་མི་འདི་ཚུ་གིས་ཨ་ནི་འདི་གིས་འདི་ཚུ་གི་ཕུང་བཟོ་སྟེ་གིས་སྦེ་རྒྱལ་པོའི་གི་ཁྲིམས་རྒྱལ་ཁྲིམས་འདི་ཚུ་ཟད་བཏང་ནི་དཀྲུག་བཏང་ནི་གི་ཨ་ནི་བཟུམ་གྱི་དཔེ་ཡོད་ཟེར་སླབ་ཨིན་པས་ལགས། འཇིག་རྟེན་གྱི་དཔེ་གཏམ་ལུ་ཨམ་སྲུ་མོ་རེངམ་ཟེར་སླབ་མས་ལགས། ང་བཅས་འབད་བ་ཅིན་ཨམ་སྲུ་མོ་རེངམ་ཨམ་སྲུ་ཨ་ནི་ཁ་མ་དྲག་ཇོ་བོ་ཕྱི་ནང་འགྱོ་མི་འདི་ཚུ་གིས་གནམ་མེད་ས་མེད་ཕུང་བཟོ་ཡི་སྐྱེ་ས་སྐྱེ་ཡི་ཟེར་སླབ་ནི་ཡོད་སྨ་རེ་ཟེར་སླབ་མས་ལགས། རྒྱལ་ཁབ་ཡང་ཨ་ནི་འདི་ཚུ་གིས་དཀྲུག་ཡི་ཟེར། ག་དེ་སྦེ་ཟེར་བ་ཅིན་ནཱ་བུ་བདུད་ཀྱི་ས་ཆ་ལུ་ཧེ་མ་ལས་མ་དར་བའི་གི་དགེ་བ་གིས་འབད་ཡི་ཟེར་རི་དང་ལུང་གང་ར་ཨ་ནི་ཚུ་གིས་གང་སྡོད་མས་ཟེར་སླབ་མས་ལགས། བདུད་མོ་མེ་བཟའ་འབུམ་སྐྱིད་འདི་མོ་སྒ་ཁ་མ་ཤོམ་ད་རེས་ནངས་པ་ང་བཅས་འབད་བ་ཅིན་ཕྱིང་ཨུ་བ་མ་ཤོམ་ཟེར་སླབ་ནི་འདུག་མེན་ན། ཨ་ནི་བཟུམ་སྦེ་སྡོདཔ་མས། བདུད་མོ་མེ་བཟའ་འབུམ་སྐྱིད་འདི། དེ་ལས་བདུད་ཀྱི་ཕོ་བྲང་ནང་ལུ་ཨ་རྟག་བཟུམ་ཅིག་འབད་བ་ཅིན་ཁྲག་གི་མཚོ་འཁྱིལ། ཤ་དང་རུ་ཏོ་གི་རྩིགཔ་རྐྱབ། ཨ་ནི་སྦེ་སྡོད་པས་ཟེར་མས། མུན་པ་གནག་དུང་དུ་གི་སྦུག་ལུ། ད་རེས་ཨ་རྟག་དང་མ་དར་བའི་གི་ཨ་རྟག་མེད་པའི་གི་འཇའ་དང་འོད་ཀྱི་གུར་ཁང་འདི་ཚུ་སྤུབས་འདུག་ཟེར། ཨ་ནི་སྦེ་འབདཝ་ད་ལུ་ང་གིས་ཞུ་མི་གི་གླུ་གི་དོན་དག་འདི་ཧ་གོ་དོ་ག་ཟེར། ཁྱོད་ཀྱིས་གསན་དོ་ག་ཟེར་ཀླུ་བཙན་རྒྱལ་པོ་ཟེར་ཞུཝ་ཨིན་པས། ད་རུང་ཁྱོད་ཀྱིས་དེ་གི་དོན་དག་སྐད་ཆ་ང་ཞུ་མི་གི་ལོ་རྒྱུས་དོན་དག་ཚུ་ཧ་མ་གོ་བ་ཅིན་ད་དཔེ་ཅིག་ཞུ་གེ་ཟེར་སླབ་མས། ཁོ་གིས་ཨ་ནི་འདི་ཚུ་དཔེ་གི་ཐོག་ལས་སྦེ་དོན་དག་ཧ་གོ་དགོ་མས། དེ་ལས་བྱི་ཙི་གི་ཚང་ནང་ལུ་སྦུལ་གྱིས་ཁྱིམ་རྐྱབ་སྡོད་ནུག་སྨ་རེ་ཟེར་སླབ་མས་ལགས། བྱི་ཙི་དང་སྦུལ་འདི་མི་འཆམ་པས་ཏེ་སྨོ་ལགས། སྦུལ་གྱིས་བྱི་ཙི་ར་བཟུང་སོང་མས། ད་ཨ་ནི་འབདཝ་ད་ལུ་བྱི་ཙི་གི་ཚང་ནང་ལུ་སྦུལ་གྱིས་ཚང་རྐྱབ་འདུག་ཟེར་ཨིན་པས་ལགས། རོ་ཁྱི་གི་ཚང་ནང་ལུ་སྟག་ཉལ་སྡོད་ནུག། རོ་ཁྱི་གི་ཚང་ནང་ལུ་སྟག་ཉལ་སྡོད་ནུག་ཟེར་སླབ་མས། དེ་ལས་གླང་ཉལ་ས་ལུ་མར་གཡུས་ཁ་གི་གླང་ཉལ་ས་ལུ་ཡར་གངས་ཀྱི་གྲོང་ཁྱིམ་ཟེར་འདི་ཚུ་ཉལ་སྡོད་ནུག་ཟེར་མས། ཨ་ནི་མི་གཉོམ་ཆུང་གི་ས་འདི་མི་དབང་ཚད་ཡོད་མི་འདི་ཚུ་གིས་བཟུང་སྡོད་ནུག་སྨ་རེ་ཟེར་སླབ་ཨིན་མས་ལགས། རང་གི་ས་གོ་ནང་ལས་རང་འགྱོ་བའི་ཤུལ་མ་ལུ་མི་གཞན་མི་འདི་ཚུ་ནཱ་ལྷོད་སྡོད་ནུག་སྨ་རེ་ཟེར་མས། རང་གི་ས་གོ་ནང་ལུ་རང་འགྱོ་བའི་གི་ཤུལ་ལུ་དེ་ལས་ནང་གི་མེན་པར་ཕྱི་གི་མི་གཞན་ནཱ་ལྷོད་ནུག་ཟེར། ད་ཨ་ནི་འདི་ཧ་གོ་དོ་ག་ཟེར། བདུད་ཀླུ་བཙན་ཁྱོད་ཀྱིས་ང་གིས་སླབ་མི་འདི་ཧ་གོ་ཡི་ག་ཟེར། དོ་རུང་ཁྱོད་ཀྱིས་ཧ་མ་གོ་བ་ཅིན་དོ་རུང་ང་གིས་ལོ་རྒྱུས་ཅིག་སླབ་ནི་ཡོད་ཟེར་ཨིན་མས་ལགས། ད་ཨའི་འདི་ཚུ་དཔེ་ཨིན་ཟེར་མས། དཔེ་གི་ཐོག་ལས་སྦེ་ཧ་གོ་དགོ་ཟེར་མས། གོ་བའི་ཚིག་གསུམ་མ་གོ་བའི་ཚིག་གསུམ་ཟེར་ད་ཅི་སླབ་དོ་སྨོ་ལགས། ད་དོན་ཐད་ཀར་སྦེ་སླབ་པ་བཟུམ་ཅིག་འབད་བ་ཅིན་ཏེ་ད་ང་གིས་ངོ་ལྐོག་མེད་ཟེར། གདོང་ཁ་དང་རྒྱབ་ཟེར་མེད་ཟེར། ད་ང་གིས་ཀླུ་བཙན་རྒྱལཔོ་ཁྱོད་ར་ལུ་ཞུ་བཟུམ་ཅིག་འབད་བ་ཅིན་ལྟས་དང་ཆོ་འཕྲུལ་ག་ཅི་ལུ་བལྟ་ས་ཅི་རུང་ར་བདུད་ཀྱི་ཆ་ལུགས་འདི་འགྱུར་མེད་ཀྱི་དུས་ཚོད་ཁར་ལྷོད་སོང་ནུག་ཟེར། ད་བདུད་ཀླུ་བཙན་ཁྱོད་ར་སྡོད་ས་འདི་ནང་མེན་པར་ཁྱོད་རའི་གི་ཕ་ཡུལ་ས་གོ་གཞན་ཁར་ཡོད་པ་ཅིན་ཨ་ནི་ནང་འགྱོ་ནི་གི་དུས་ཚོད་རན་ཆི་ལུ་སྨ་རེ་ཟེར། ཨ་ནི་སྦེ་ཞུཝ་ད་ལུ་ང་བློན་པོ་ཞུ་ཧོམ་འདི་གིས་སྦེ་ཞུ་ནི་གི་རང་དབང་དང་སྤོབས་པ་ཡོད་དེ་གིས་སྦེ་ཞུཝ་མེན་ཟེར། ང་ཤ་ཚ་ཡི་གཏམ་ཨིན་ཟེར། ད་ལྟོ་ཚུན་ཚོད་ཀྱི་ནང་འཁོད་ལུ་བདུད་ཀྱི་གཡུས་ཁ་ལུ་ཁྱིམ་གྱི་ནང་ན་ལུ་ང་བཅས་ར་བཟུམ་འབད་བ་ཅིན་ཡར་ལས་མར་བཅང་ནི་གི་བླ་བྲེ་དང་ཨ་ནི་འདི་ཚུ་ག་ར་དར་ཆ་རུ་ཆ་ག་ཅི་རུ་ཆ་མི་གི་པགས་ཀོ་མི་གི་མགུ་ཏོ་ཨ་ནི་འདི་ཚུ་ཨིན་ཟེར་མས། ད་འདི་ཚུ་ཡང་མར་ཕབ་སྟེ་གིས་སྦེ་འདི་ཚུ་གི་ཚབ་མ་ཏེ་དར་དང་གདུགས་དང་རྒྱལ་མཚན་བ་དན་འདི་ཚུ་བཙུགས་ནི་གི་དུས་ཚོད་ཁར་རན་ཆི་ལུ་ཟེར། དེ་ལས་ཏེ་དར་དང་གོས་ཆེན་གྱི་བླ་བྲེ་བཅང་ནི་གི་དུས་ཚོད་ཁར་རན་ཆི་ལུ་ཟེར། མི་གི་མགུ་ཏོ་གི་རྩིགཔ་མི་གི་རུ་ཏོ་གི་རྩིགཔ་རྐྱབ་སྡོད་མི་འདི་ཚུ་ཕར་བཤིག་བཏང་སྟེ་གིས་སྦེ་ད་ལྷ་ཁང་མཆོད་རྟེན་གྱི་ཨ་ནི་གི་རྩིགཔ་བཅང་ནི་གི་དུས་ཚོད་རན་ཆི་ལུ་ཟེར། ད་བདུད་ཀྱི་ཁྱིམ་གྱི་ནང་ན་ལུ་ང་བལྟཝ་ད་ལུ་མི་འབག་བཞག་པའི་བཟུམ་སྦེ་ར་མཐོངམ་ཨིན་པས་ཟེར། ད་དེ་ལས་ཏེ་བདུད་ཀྱི་ཁྱིམ་འདི་ཚུ་ག་ར་ཤུལ་མེདཔ་བཟོ་ནི་གི་དུས་ཚོད་ག་ཡང་མ་རིག་ག་ཟེར་ཁོ་གིས་ཨ་ནི་ཕྲང་ཕྲང་ས་ར་ཞུཝ་མས་ལགས། ཀླུ་བཙན་རྒྱལཔོ་ཁྱོད་ཇག་ལུག་ཟེར་ད་ཨ་ནི་སྦེ་འགྱོ་མི་འདི་མགུ་སྐོར་བཟུམ་ཅིག་ར་འདུག་ཟེར། ཨ་ནི་གི་འདི་ནང་ཡོད་མི་གི་བདུདམོ་མེ་བཟའ་འབུམ་སྐྱིད་འདི་ཁྱོད་ཀྱི་སྲོག་གཅོད་པའི་གི་སྤུ་གྲི་སྲོག་གཅོད་པའི་གི་རལ་གྲི་བཟུམ་ཅིག་འདུག་སྨ་རེ་ཟེར། ང་གིས་སླབ་མི་འདི་དོ་རུང་ཁྱོད་ཀྱིས་གོ་ཡི་ག་ཟེར། བར་ན་ཁོ་ལུ་ཨ་ནི་གསུངམ་མས། ཉན་དོ་ག་ཟེར་སླབ་དོ་བཟུམ་སྦེ་ང་བཅས་བློ་སླབ་ཅི་སླབ་ཅི། ང་གིས་སླབ་མི་བློ་འདི་དོན་དག་ཁྱོད་གོ་དོ་ག་ཟེར། ཁྱོད་ཀྱིས་ཉན་དོ་ག་ཟེར། ང་གིས་སླབ་མི་གི་དོན་དག་འདི་ཁྱོད་ཀྱིས་ཚོར་དོ་ག་ཟེར། དོ་རུང་དེ་གི་རྩ་བ་ཁྱོད་ཀྱིས་ཧ་མ་གོ་བཟུམ་ཅིག་འབད་བ་ཅིན་མ་ཆོདཔ་བཟུམ་ཅིག་འབད་བ་ཅིན་དེ་གི་དོན་དག་འདི་གནད་འགག་འདི་ཁྱོད་ཀྱིས་ཆོད་མ་ཚུགསཔ་བཟུམ། དོ་རུང་ང་གིས་ཅིག་སླབ་གེ་ཟེར་མས། བདུད་ཀླུ་བཙན་ཁྱོད་ཀྱི་དཔྲལ་བ་ལུ་ཁྲ་རིལ་རི་ཅིག་འདུག་ཟེར་མས། ད་ཨ་ནི་འདི་མིག་ཏོ་ཨིན་མོ། དེ་ལས་ང་བཅས་འབད་བ་ཅིན་ཤ་ཡི་སྦོ་ཏོ་ཨིན་མོ་ཟེར་སླབ་མས་ལགས། ད་ང་བཅས་ཀྱི་ཐོད་པའི་གི་སྦུག་ལུ་འདི་མིག་ཏོ་གཉིས་འདི་སྦེ་སླབ་མས། ཨ་ནི་འདི་འདུག་ཟེར་སླབ་མས། ང་བཅས་འབད་བ་ཅིན་ཀོ་དུང་པེ་པེ་ཟེར་སླབ་མས་མེན་ན་རྫོང་ཁ་ནང་། ཨ་ནི་ཀོ་དུང་པེ་པེ་གཉིས་འདི་བལྟ་མས་ཟེར། ཨ་ནི་བཟུམ་སྦེ་ཁྱོད་ཀྱི་དཔྲལ་བའི་སྦུག་ལུ་ཨ་ནི་གཉིས་འདུག་ཟེར་སླབ་མས། ཨ་ནི་འདི་ཤ་གི་རྡོག་རྡོག་ཨིན་མོ། བལྟ་ནི་གི་མིག་ཏོ་ཨིན་མོ་ཟེར་སླབ་མས་ལགས། ཤ་གི་ཨ་ནི་འབུར་འབུར་ཨིན་པ་ཅིན་ལོ་རྒྱུས་སླབ་ནི་མིན་འདུག། མིག་ཏོ་ཨིན་པ་ཅིན་ནཱ་ཏེ་ར་མཐོང་རན་ཅི་སྨ་རེ་ཟེར་སླབ་མས་ལགས། དེ་ལས་ཁྱོད་ཀྱི་མགུ་ཏོ་འདི་གི་ཟུར་ཁ་ལས་ཕར་ལུ་ཤིང་གི་རྣམ་ཅོ་བཟུམ་སྦེ་ཟེར། ང་བཅས་ར་བཟུམ་ཅིག་འབད་བ་ཅིན་རྣམ་ཅོ་ག་ཅི་སྨོ་ཀྲང་ཀྲི་བཟུམ་སྦེ་ཟེར་ན་མ་ཤེས། ཨ་ནི་སླབ་འདུག་མེན་ན། ཨ་ནི་གཉིས་འདུག་གསུངམ་མས། ཨ་ནི་འདི་ག་ཅི་སྨོ་གསུངམ་མས། རྣམ་ཅོ་ཨིན་མོ། ཀྲང་ཀྲི་ཨིན་མོ་གསུངམ་མས། ཏེ་ཀྲང་ཀྲི་འབད་བ་ཅིན་སླབ་ནི་མིན་འདུག་གསུངམ་མས། རྣམ་ཅོ་ཨིན་པ་ཅིན་ནཱ་ཏེ་ར་གོ་ནི་གི་དུས་ཚོད་རན་ཅི་སྨ་རེ་ཟེར། དེ་ལས་མང་འཁོར་གྱི་འོག་ལུ་བྱང་ཁོག་གི་ནང་ན་ལུ་ཨ་ནི་ནང་ལུ་དོན་ཧིང་འདི་སླབ་མས། ཨ་ནི་ནང་ལུ་རྡོག་རྡོག་ཅིག་འདུག་ཟེར་མས། ཨ་ནི་འདི་ཆུ་རུད་ཀྱི་རྡོ་ཨིན་མོ། དེ་ལས་མནོ་བསམ་བཏང་ནི་གི་དྲན་པ་གི་དེམ་ཨིན་མོ་ཟེར་སླབ་མས། ཆུ་རུད་ཀྱི་རྡོ་འབད་བ་ཅིན་ལོ་རྒྱུས་སླབ་ནི་མིན་འདུག་ཟེར་མས། མནོ་བསམ་བཏང་ནི་གི་དོན་ཧིང་ཨིན་པ་ཅིན་ནཱ་ཏེ་ར་ཧ་གོ་ནི་གི་དུས་ཚོད་ཁར་ལྷོད་ཅི་སྨ་རེ་ཟེར། ཨ་ནི་སྦེ་སླབ་ཨིན་པས། དེ་ར་དོ་རུང་ངེ་གི་དཔོན་ཀླུ་བཙན་རྒྱལ་པོ་ལུ་དེ་ལས་འདི་ཞུཝ་ཨིན་པས་ལགས། ང་བཅས་ར་རྫོང་ཁ་ནང་བཟུམ་ཅིག་འབད་བ་ཅིན་ད་སོ་མེད་རུང་ག་ཅི་ལོ་ཛའུ་མུ་ཟེར་སླབ་དོ་བཟུམ་སྦེ། དེ་ལས་འདི་པགས་མེད་རུང་སྤུ་གི་རྒྱན་ཟེར་སླབ་དོ་བཟུམ་སྦེ། དེ་ལས་འདི་ངེ་གི་ཁ་ཐུག་ལས་ང་ལུ་དཔའ་མེད་ཟེར་ཅི་རུང་ར་ནུས་པ་མེད་ཟེར་ཅི་རུང་ར་ཚ་ཁ་མ་ཚུད་ཟེར་ཅི་རུང་ར་ང་བདུད་ཀླུ་བཙན་ཨ་ནི་ཁྱོད་ཀྱི་ཁ་ཐུག་ལས་ཕྱག་ཞུ་རྩ་འགེངས་དོ་ཟེར་སླབ་པའི་གི་ལོ་རྒྱུས་ཨིན་པས་ལགས། རིགས་ཀྱི་འཇིག་རྟེན་གྱི་དཔྱེ་གཏམ་ནང་སླབ་ནི་ཡོད་ཟེར་སླབ་མས་ལགས། མནོ་བསམ་བཏང་ནི་གནམ་མེད་ས་མེད་མཁས་དྲགས་མས་ཟེར་ཅི་རུང་ར་རོགས་ཨ་ནི་སྦེ་སྡོད་མི་འདི་རང་གིས་རང་སེམས་བཟུང་སྡོད་མི་འདི་མི་མཁས་པ་གི་ལུགས་སྲོལ་ཨིན་ཟེར་མས། མི་མནོ་བསམ་བཏང་ཤེས་མི་ཚུ་གི་སྡོད་ཐངས་ཨིན་ཟེར་མས། དེ་ལས་འདི་ར་མ་ཚད་ཤི་རན་ཟེར་ཅི་རུང་ར་དབུགས་གནམ་མེད་ས་མེད་ད་ཤི་ད་དུ་སྦེ་ཨ་ནི་དབུགས་རིང་དབུགས་ཐུང་རྐྱབ་སྟེ་གི་སྦེ་ཤི་ནི་གི་དུས་ཚོད་རན་ཟེར་ཅི་རུང་ར་ཏེ་འདི་ང་ཤི་ནི་གི་མནོ་བསམ་མི་བཏང་པར་ང་དྲག་དགོ་ང་དྲག་ནི་ཟེར་མནོ་བསམ་བཏང་སྡོད་མི་འདི་ཨ་ནི་འདི་ནདཔ་གི་རེ་བ་ཨིན་ཟེར་མས། ནདཔ་འདི་ཚུ་གི་མི་ནདཔ་འདི་ཚུ་གི་དབུགས་ཤི་རན་རུང་ཨ་ནི་སྦེ་ཤི་ནི་གི་རེ་བ་བསྐྱེད་སྡོད་མི་འདི་ཨ་ནི་འདི་ཚུ་ག་ར་འཇིག་རྟེན་གྱི་དཔྱེ་གཏམ་དང་འཁྲིལ་ཏེ་ཨ་ནི་འདི་ཚུ་དོན་དག་ཁྱོད་གོ་ཡི་ག་ཟེར་སླབ་མས་ལགས། ད་རུང་ང་སླབ་མི་འདི་གི་རྩ་བ་དོན་དག་འདི་ཚུ་ཁྱོད་ཀྱིས་ཧ་མ་གོ་བ་ཅིན་ད་རུང་ང་ཅིག་སླབ་གེ་ཟེར་སླབ་མས་ལགས། ད་ངེ་གི་ཁ་ཡ་ཆུང་དང་མམ་ཆུང་གཉིས་འདི་ཁ་འཐབ་སྟེ་གི་སྦེ་ཡ་ཆུང་འགྲེང་བུ་ལོག་ལོག་ཟེར། མ་འཐབ་འཆི་བ་ཀོ་ཀོ་ཟེར་ཏེ་ག་ཅི་རུང་ཁ་གནམ་མེད་ས་མེད་ཡར་དང་མར་ཕྱེ་སླབ་པའི་ལོ་རྒྱུས་མས་ལགས། ཨ་ནི་སྦེ་འབད་ཁྱོད་ལུ་སླབ་དོ་སྨ་རེ་ཟེར། ད་མི་འབད་དགུ་འབད་ཅིག་འབད་དོ་ཟེར། ང་བཅས་ཀྱི་བདུད་ཀྱི་གཡུས་ཁ་ལུ་ད་ང་ཨ་ནི་སྦེ་ཕྲང་སླབ་ཆ་ཚང་སྦེ་གོ་བ་ཁྱོད་ལུ་སྤྲོད་ཟེར་ཅི་རུང་ར་ཁྱོད་ཀྱིས་ཧ་མ་གོ་བཟུམ་ཅིག། གཉིས་པ་ཟེརཝ་ད་ལུ་ང་གི་ཤ་ཚ་བའི་གཏམ་འདི་བབ་ས་མེད་པ་སྦེ་ཁྱོད་ལུ་ཨ་ནི་སྦེ་སླབ་ད་ལུ་ཁྱོད་ང་དང་སེམས་མ་དགའ། ཁྱོད་ང་དང་ཐུགས་མ་མཉེས་པ་ཏེ་དགོངསམ་ཁྲེལ་རུང་ང་ཡང་མནོ་གི་ག་ནི་མེད་ཟེར་མས། ཉིནམ་ད་རིས་ལས་འགོ་བཙུགས་ཏེ་གི་སྦེ་ཁྱོད་དང་ངེ་གི་བར་ན་ཁོ་གི་མནའ་དེ་མཇུག་བསྡུ་ཡི་ཟེར་མས། ཁྱོད་ར་གི་མནའ་དེ་ཁྱོད་ར་ར་འབག་ཟེར། ང་ར་གི་མནའ་དེ་ང་ར་ར་ལེན་ནི། ང་བཅས་གཉིས་ཀྱི་བར་ན་ཁོ་ལུ་མནའ་གི་དམ་བཅའ་དེ་ད་རིས་ལས་བཏང་མི་ཨིན་ཟེར། ད་མནའ་བར་ན་ཁོ་ལུ་བཙུགས་ཏེ་གི་སྦེ་དེ་ལས་འདི་ག་ནི་འབད་ནི་མེད་ཟེར། གི་ལས་ག་ནི་མེདཔ་སྦེ་འབད་ནི་ཨིན་ཟེར། ཨ་ནི་འདི་ད་རིས་ཚུན་ཚོད་འདི་བློན་པོ་ངེ་གི་དམ་ཚིག་ཨིན་ཟེར། ངེ་གི་རྒྱལཔོ་ཅིག་འབད། ང་ཁྱོད་ཀྱི་བློན་པོ་ཅིག་འབད། དེ་ར་མ་ཚད་ཁྱོད་ཀྱིས་ང་བཟུང་འབག་འོང་པའི་ཉིནམ་ལས་འགོ་བཙུགས་ཏེ་གི་སྦེ་གཞན་དང་གཞན་ལུ་སྡུག་བཏང་གཞན་དང་གཞན་ལུ་སྟབས་མ་བདེཝ་བཟོ་རུང་ང་ལུ་ག་ནི་མ་འབད་ནི་དེ་གིས་ཨ་ནི་ང་གིས་ཏེ་རྒྱལཔོ་གི་དང་བློན་པོ་གི་བར་ན་ཁོ་གི་དམ་ཚིག་འགྱུར་བ་མེད་པའི་གི་བརྡ་མཚོན་ལུ་བློ་བབ་ས་མེད་པ་སྦེ་ཁྱོད་ལུ་སླབ་དོ་ཟེར། གོ་བ་ཅིན་རྣ་ཡི་བུ་རམ་འབད་ཟེར། མ་གོ་བ་ཅིན་གླུ་ལུ་བསྐྱར་ལེན་ལོག་ཅི་ལོག་ཅི་སླབ་པའི་སྲོལ་མེད་ཟེར། ཨ་ནི་བདུད་ཀླུ་བཙན་རྒྱལ་པོའི་གི་ཁྱོད་ཀྱི་སེམས་ཁ་ལུ་ཨ་ནི་བཞག་ཟེར། ད་ཨ་ནི་སྦེ་དེ་ལས་འདི་བློན་པོ་ག་དར་ཆོས་ཉིད་འདི་གིས་དེ་ལས་འདི་གླུ་འདི་ཨ་ནི་སྦེ་ཞུཝ་ད་ཀླུ་བཙན་རྒྱལཔོ་འདི་ཏེ་ཁོ་གིས་གླུ་བཏང་ཡི་བཏང་ཡི་སྦེ་དེ་ལས་འདི་ཁོ་རའི་ཕོ་བྲང་ནང་བྱོན་སྦེ་དེ་ལས་འདི་ཁོ་རའི་གི་ ཨ་ནི་བཞུགས་ས་འདི་ཁ་ལུ་ཏེ་བཞུགས་སྦེ་དེ་ལས་ངལ་འཚོ་སྡོད་དོ་མས། ཏེ་ད་ཨ་ནི་གླུ་འདི་བཏང་ཡི་བཏང་ཡི་ཏེ་གནམ་མེད་ས་མེད་ཏེ་དོན་དག་འདི་ཧ་གོ་ཡི་གོ་ཡི་ཙིགཔ་ཟ་བའི་ངང་ལས་ཀླུ་བཙན་རྒྱལཔོ་འདི་གིས་ཏེ་མར་བཞུགས་ཁྲི་སྦེ་ར་ཁོད་དེ་ཡར་ལོང་ཁོད་མེད་མར་ཉལ་སྦེ་འབད་ཞིནམ་ཏེ་ཉན་སྦེ་སྡོདཔ་ད་ལུ་དེ་ལས་ཏེ་བློན་པོ་འདི་གི་གླུ་བཏང་ཐངས་འདི་དང་དེ་ལས་བདུད་ཀླུ་བཙན་རྒྱལཔོ་ཁོ་ར་ལུ་བྱུང་མི་གི་རྟགས་མཚན་འདི་ཚུ་ཆོ་འཕྲུལ་འདི་ཚུ་དོན་དག་ག་ཅི་ཅིག་ལས་བལྟ་ས་ཅིག་བལྟ་ས་ཅིག་རུང་ར་འདི་ཚུ་དོན་དག་ག་ར་གཅིག་ར་ཨིན་པས་ཟེར། ལྷག་པར་དུ་བློན་པོ་ག་དར་ཆེ་ངན་གྱིས་སླབ་ས་ལྟཝ་ད་ལུ་བློ་འདི་ལུ་བལྟ་བ་ཅིན་ཨ་ནི་བདུད་མེ་བཟའ་འབུམ་སྐྱིད་འདི་གིས་ཕུང་ཁྲོལ་ང་བཅས་འབད་བ་ཅིན་ཕུང་ཐེམ་ཟེར་སླབ་ཨིན་སྨོ་ལགས་རྫོང་ཁ་ནང་། ཨ་ནི་མི་ཕུང་ཐེམ་བདུད་མེ་བཟའ་འབུམ་སྐྱིད་འདི་གིས་མི་སྦེ་དགུ་སྦེ་ཅིག་འབད་མི་ཅིག་འདི་ནང་ལུ་ཐད་རི་བ་རི་ར་འབག་བཞག་བཞགཔ་བཟུམ་ཅིག་འདུག་ཟེར། གླིང་གི་ཇོ་རུ་འདི་ར་འོང་ཟེར། ད་ཨ་ནི་གེ་སར་རྒྱལཔོ་འདི་ར་འོང་ཟེར། མ་གཞི་འདི་གླིང་གི་ཇོ་རུ་གེ་སར་རྒྱལཔོ་འདི་ཁོ་ནམ་མཁའ་གི་བྱ་དང་འདྲ་ཟེར། ཁྱིམ་ཐོག་གུ་ལུ་ནམ་ཆགས་ནམ་ཆགས་ནམ་མི་ཆགས་ཟེར་བའི་གི་ཕོ་ཚོད་མི་མཐོང་ཟེར། ནམ་མཁའ་གི་བྱ་འདི་ཏེ་ནམ་ཆགས་དང་ནམ་ཆགས་ནི་ན་ག་གིས་མི་ཤེས་པས་ཏེ་སྨོ་ཤིག། ཨ་ནི་བཟུམ་དང་འདྲ་ཟེར། ཏེ་མ་པ་ཨ་ནི་ས་ཐམ་འདི་ཏེ་འདི་ནང་ན་འདི་གེ་སར་རྒྱལཔོ་ལུ་འདྲོག་མས་པ། ཁོང་ར་ལས་ལུང་བསྟན་འདུག་པ། གེ་སར་རྒྱལཔོ་ལུ་ཇོ་རུ་ལུ་གཟབ་གཟབ་མེད་པ་ཅིན་ད་ཨ་ནི་རྩ་མེད་བཏང་ཟེར། ཨ་ནི་འབད་ནི་འདི་གིས་དེ་ལས་འདི་ར་མ་ཚད་གླིང་གི་ཇོ་རུ་འདི་འོང་པ་ཅིན་འདི་བར་ན་གི་ཀེའུ་སི་རླུང་དང་འདྲ་ཟེར། སྒོ་ཆུ་ནང་ལས་ནམ་འཛུལ་འོང་ག་ཆ་མེད་ཟེར། དེ་ལས་གེ་སར་ཇོ་རུ་ཟེར་མི་འདི་ས་གི་འོག་ལུ་སྡོད་མི་བྱི་ཙི་དང་འདྲ་ཟེར། མར་འོག་ཁོག་ནང་ལས་ཁ་ཡར་ད་ནམ་ཐོན་འོང་ག་མི་ཤེས་ཟེར། ས་གི་དོང་ནང་ལས་ཡར་ཐོན་འོང་ག་མི་ཤེས་ཟེར། ཇོ་རུ་ཟེར་མི་འདི་གནམ་མེད་ས་མེད་སྤྲུལ་པ་ཚ་དྲགས་འདྲོག་སི་སི་ཅིག་ཨིན་ཟེར། ད་འདི་ར་མ་ཚད་ཁོ་ཨ་ནེམ་ཅིག་ཡོད་ས་ལུ་སོང་བ་གིས་འདི་ནང་ལུ་དེ་ལས་འདི་བདུད་མེ་བཟའ་འབུམ་སྐྱིད་འདི་བསྐྱལ་བཞག་སྦེ་ད་ང་ཀླུ་བཙན་རྒྱལཔོ་ལུ་ག་ཅི་བཟུམ་ཅིག་འབད་འོང་ག་ཟེར། ཏེ་ཁོ་ཡང་གནམ་མེད་ས་མེད་བློ་འཚབ་འཚུབ་དང་དེ་ལས་འདི་དོན་ཧིང་འདི་ཚུ་གནམ་མེད་ས་མེད་འཁྲུགས་ཏེ་གི་སྦེ་ཙིགཔ་ཟ་སྒོམ་ཁྲེལ་སྦེ་འབད་ཞིནམ་དེ་ལས་འདི་མེ་བཟའ་འབུམ་སྐྱིད་ལུ་དེ་ལས་འདི་འདྲོག་སི་སི་སྦེ་ཏེ་བཀའ་གནང་ཡི་ཟེར་མས། ང་བཅས་བཟུམ་ཅིག་འབད་བ་ཅིན་ཏེ་ཐལ་ད་ཚུ་འཐམ་ཚུ་མ་ད་ཚོར། ཡ་ཟེར་ཨ་རོགས་ཟེར་ཏེ་ཆ་རོགས་ངེ་གི་ཆ་རོགས་ཏེ་དེ་ག་ལས་ཏེ་འདྲོག་སི་སི་སླབ་མས། ད་ང་བཅས་འབད་བ་ཅིན་ཕུང་ཐེམ་ཟེར་བུམོ་འདི་ལུ་ཕུང་ཐེམ་མེ་བཟའ་འབུམ་སྐྱིད་ཟེར་སླབ་མས། དེ་ལས་འདི་ར་མ་ཚད་ང་བཅས་བཟུམ་ཅིག་འབད་བ་ཅིན་ཨམ་སྲུ་མོ་རེངམ་ཟེར་སླབ་དོ་བཟུམ་སྦེ་ཁྱོད་ཀྱིས་ནཱ་མི་འབག་བཞག་བཞགཔ་འདྲས་མེན་ན་ཟེར། མི་འབག་མ་བཞག་ག་ཟེར། ད་ནཱ་མར་ལུ་དཔེ་ལེ་ཤ་འདུག་ལགས། ད་དཔེ་འདི་ཚུ་སླབ་མི་དགོ་པས། ད་ཨ་ནི་འབད་ཞིནམ་ད་འཇིག་རྟེན་གྱི་དཔྱེ་གཏམ་ལུ་ཡང་ཏེ་ལེ་ཤ་སླབ་ནི་ཡོད་སྨ་རེ་ཟེར། ད་བློ་འཚབ་འཚུབ་མ་འབད་བཞག་ག་མི་གོ་མི་ང་བཅས་འབད་བ་ཅིན་ད་ག་ཅི་སྨོ་ལགས། ཨ་ནི་གོམ་སྤོ་བཞག་མ་ང་དོ་དོ་ད་རྗེ་ཟེར་ཨ་ནི་སླབ་ནི་ཡོདཔ་སྨོ་ལགས། ཨ་ནི་བཟུམ་སྦེ་དེ་ལས་ཏེ་ཨ་ནི་བཟུམ་སླབ་མི་ཨ་ནི་བཟུམ་གྱི་ལཱ་ད་ཐུང་སྨ་རེ་ཟེར། ད་ང་ནི་བལྟཝ་ད་ལུ་བློན་པོ་གི་ནང་ལུ་སླབ་ལུ་ལུ་ད་ང་ར་གི་ཀླུ་བཙན་ང་ར་ལུ་འོང་མི་གི་